སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ཚུགས་པའི་གི་ཚོང་ལཱ་གི་གནས་སྐབས་ཡོད་མི་ཆ་མཉམ་ལུ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་འགུལ་གྱི་ཁེ་ཕན་ཐོབ་ཚུགས་ནི་ཨིན་མས། ཏེ་ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་གཞུང་གི་བློན་ཆེན་ཡིག་ཚང་གི་འོག་ལུ་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཏེ་ཡོད་ཟེར་ཨིནམ་ད་དེ་གི་ལས་བྱེད་ཚོགས་ཆུང་གི་ཁྲི་འཛིན་ཡང་བློན་ཆེན་ཁོ་ར་ཨིན་ཟེར་གསུངས་ཡི། ཏེ་ཚོགས་ཆུང་གིས་དཔལ་འབྱོར་ལྷན་ཐབས་མ་དངུལ་གྱི་དོན་ལུ་ཞུ་ཡིག་བཙུགས་མི་ཚུ་བསྐྱར་ཞིབ་གནང་ནི་ཨིན་མས། དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ཡང་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་ཁས་བླངས་ཅིག་ཨིནམ་ད་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་སྐྱོ་སུ་སྦེ་ཡོད་མི་དེ་ལོག་སྟེ་སྒྲིང་སྒྲི་བཟོ་ནི་གི་དོན་ལུ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་དེ་གི་མ་དངུལ་ཚུ་ཧྲིལ་བུ་རྒྱ་གར་གཞུང་གིས་གནངམ་ཨིནམ་ད་ཁ་ཙ་ཁ་ཉིནམ་ཅིག་ཁར་མ་དངུལ་ཤོག་ཐེངས་དང་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནང་ཡོདཔ་ཨིན། གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་གིས་ནང་འཁོད་ཀྱི་བཟོ་སྐྲུན་བརྒྱུད་དེ་ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ནི་དེ་ཁག་ཆེ་བས་ཟེར་གསུངས་ཡི། ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་མེཀ་རོ་ཨི་ཀོ་ནོ་མིག་ཕེ་རེམ་ཝརཀ་གོལསི་འདི་ཚུ་ག་དེ་སྦེ་འགྲུབ་ནི་སྨོ་ཟེར་བ་ཅིན་ང་བཅས་ནང་འཁོད་ཐོན་སྐྱེད་ཌོ་མེསི་ཊིཀ་པྲོ་ཌག་ཤཱན་འདི་ཚུ་ཨིན་ཧེནསི་འབད་དེ་ལཱ་གཡོག་གི་གོ་སྐབས་འདི་ཚུ་མངམ་བཟོ། ཏེ་ང་བཅས་ཀྱི་ཕྱི་དངུལ་གསོག་འཇོག་མ་དངུལ་འདི་ཚུ་ཡར་སེང་འབད། དེ་ལས་ང་བཅས་ལྟ་བཤལ་པ་འདི་ཚུ་ནང་ན་ག་དེམ་ཅིག་དྲག་དྲག་མངམ་དེ་ཅིག་མི་རྗེ་བློན་ཆེན་གྱིས་ནཱ་གསུངས་དོ་བཟུམ་སྦེ་དེ་ཅིག་ཏེ་འབུམ་གསུམ་དེ་ཅིག་ཁྱིད་ནི་གི་ནང་བཟོ་དང་བཟོ་གྲྭ་ཆུང་བ་ཀོ་ཊེཇ་དང་སི་མོལ་ཨིན་ཌསི་ཊི་ཚུ། Then to enhance our ability to produce within ང་བཅས་ར་གི་ནང་། ད་རུང་བློན་པོ་གིས་གསུངས་མི་ནང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མ་དངུལ་འདི་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་ཡང་བཏང་འོང་ཟེར་ཨིན་མས། དེ་གུ་དཔལ་འབྱོར་ལྷན་ཐབས་མ་དངུལ་འདི་དངུལ་ཁང་ཚུ་ནང་ལུ་ཡང་བཀྲམ་ནི་ཨིན་མས། All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་འདི་ཚུ་ནང་ལས་ཕར་ང་བཅས་ཀྱིས་བཏང་སྟེ་གི་སྦེ་འབད་ནི་ཨིན། ཏེ་ཁག་ཆེ་ཤོས་ཅིག་འདི་མ་དངུལ་འདི་ཚུ་ང་བཅས་དངུལ་ཁང་འདི་ཚུ་ལས་བཏང་། ཏེ་མ་དངུལ་བཏངམ་བཞིན་དུ་དེ་ལས་ང་བཅས་ར་གི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་ལཱ་འབད་བའི་སྐབས་ལུ་མོ་ནི་ཊ་རིང་ཏེ་ཤུལ་མ་གྲུབ་འབྲས་ཐོན་ག་མ་ཐོན་ག་ཨི་ཝེ་ལུ་ཨེ་ཤཱན་འབད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་བཅས་སྔོན་མ་གི་ཉམས་མྱོང་དང་འཁྲིལ་ཏེ་གི་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ཨི་ཨེསི་པི་གི་སེཀ་རི་ཊ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། བློན་པོ་གིས་གསུངས་མི་ནང་ཞུ་ཡིག་བཙུགས་ནིའི་བྱ་རིམ་ཚུ་ཡང་མ་དངུལ་བཀྲམ་ནི་འགོ་བཙུགསཔ་དང་འབྲེལ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་ལས་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ལས་ཕར་འབྲུག་རྒྱ་གར་ལུ་འགྱོ་མི་ཚུ་གིས་ངོ་སྤྲོད་ལག་ཁྱེར་ཚུ་སྟོན་ཞིནམ་ལས་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་ རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་སིམ་ཀཱཌ་ཚུ་ཉོ་ནི་གི་དོན་ལས་འགྲུལ་པའི་ངོ་སྤྲོད་ལག་ཁྱེར་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ཏེ་དེ་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་རྒྱ་གར་ལྡི་ལི་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་མི་རྒྱ་གར་ལུ་འགྱོ་མི་ཚུ་སིམ་ཀཱཌ་ཉོཝ་ད་ལུ་ངོ་སྤྲོད་ལག་ཁྱེར་འདི་ངོས་ལེན་འབད་གནང་ཟེར་ཞུ་བ་ཕུལ་ཡོདཔ་ད་དེ་ལུ་རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་ཁ་བཟེད་དེ་ཡོད་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གི་འོག་ལུ་ཡོད་མི་གནམ་སྟོང་རིག་པའི་ཚོགས་སྡེ་གིས་ཟླཝ་གཉིས་ཀྱི་རིང་ལུ་རྒྱལ་ཁབ་ནང་འཁོད་ལུ་ཉི་ཟླ་སྐར་གསུམ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་མི་ནང་མི་སྟོང་ཕྲག་10ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཚོགས་སྡེ་དེ་གིས་ལས་རིམ་དེ་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགོ་འདྲེན་འཐབ་ཡོདཔ་ཨིན་མས། ལས་རིམ་གྱི་སྐབས་རྒྱང་ཤེལ་སྤར་ཏེ་སྦེ་ཉི་ཟླ་སྐར་གསུམ་བལྟ་དོ་ཡོདཔ་ད་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་གི་དོན་ལུ་དེ་སྦེ་ཉི་ཟླ་སྐར་གསུམ་བལྟ་མི་དེ་འགོ་དང་པ་ཨིན་མས། ཏེ་ཚོགས་པ་དེ་གིས་རྫོང་ཁག་རེ་རེ་ནང་ལུ་ཞག་གཉིས་གཉིས་གསུམ་གསུམ་སྡོད་དེ་སྦེ་ལས་རིམ་དེ་འགོ་འདྲེན་འཐབ་སྟེ་ཡོདཔ་ད་དེ་ཁར་ནུབ་རེ་ལུ་གྲལ་ཁར་གཏོགས་མི་250དེ་རེ་ཐོ་བཀོད་འབད་ནུག། ཏེ་ཚོགས་སྡེའི་འཐུས་མི་དྲུག་གིས་འགོ་འདྲེན་འཐབ་མི་ལས་རིམ་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། བསམ་གྲུབ་ལྗོངས་མཁར་ལུ་ཝང་ཕུ་རྒེད་འོག་ལྟེ་བ་དང་གསེར་ཆེན་མོ་གཡུས་ཚན་གྱི་བར་ན་སོ་ནམ་ཞིང་ལམ་གསརཔ་ཅིག་བསལ་ཚར་ཏེ་ཡོད་རུང་ཉེ་ར་ཨ་མ་ཆུ་གུ་ལས་ཟམ་ཅིག་མེད་ནི་དེ་གིས་ཞིང་ལམ་དེ་གཡོག་བཀོལ་མ་ཚུགས་པར་འདུག། དེ་གིས་སྦེ་ད་རེས་གསེར་ཆེན་མོ་གི་མི་སེར་ཚུ་རྒེད་འོག་ལྟེ་བ་ལུ་འགྱོ་ནི་གི་དོན་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། གསེར་ཆེན་མོ་དང་ཧའི་ལ་གཡུས་ཁའི་མི་ཚུ་གཞན་མི་ས་གོ་ཚུ་ནང་འགྱོ་ནི་གི་དོན་ལས་ཉེ་ར་ཨ་མ་ཆུ་འདི་བརྒལ་དགོ་དོ་ཡོདཔ་ལས་གནམ་བྱཱར་ལུ་གཙང་ཆུ་འདི་བྲལ་མི་ལུ་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་གཙང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཝང་ཕུ་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལུ་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྒེད་འོག་ལྟེ་བ་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། སློབ་གྲྭ་དང་སྨན་ཁང་བཟུམ་གྱི་ཚོགས་སྡེ་ཚུ་ཡང་རྒེད་འོག་ལྟེ་བའི་ས་གོ་ནང་ཡོད། ཏེ་ང་བཅས་ལུ་ཟམ་ཅིག་ངེས་པར་དུ་དགོཔ་ཡོད། གཞུང་གི་ཁ་ཐུག་ལས་ཟམ་ཅིག་རྐྱབ་གནང་བའི་རེ་བ་ཡོད། ང་བཅས་ཀྱི་སྣུམ་འཁོར་ཚུ་གཙང་ཆུ་གི་ཉེ་འདབས་ལུ་བཞག་སྟེ་རྐང་སྟོང་སྦེ་འགྱོ་དགོ་པས། ག་དེམ་ཅིག་སྦེ་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ཏེ་ཝང་ཕུ་རྒཔོ་དང་འཁྲིལཝ་ད་ཟམ་འདི་ཤུལ་མའི་རྩིས་ལོ་ནང་རྐྱབ་ནི་སྦེ་གྲོས་འཆར་བཀོད་དེ་ཡོད་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་20དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ཨིན་མས། དོ་རུང་རྒཔོ་གིས་སླབ་མི་ནང་ཟམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་400ལྷགཔ་ཅིག་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་འདི་གཟའ་པ་སངས་ཀྱི་ཚེ་ལས་འགོ་བཙུགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འགོ་བཙུགས་པའི་སྐབས་པ་ཛབ་ཟེར་མི་སྡེ་ཚན་གྱིས་ཕོ་བྱ་ཟེར་མི་སྡེ་ཚན་འདི་ཕམ་བཏང་ནུག། ཏེ་རྒྱལ་ཁབ་ནང་ལུ་བཱསི་ཀེཊ་བོལ་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ཨིན་མས། ཉིནམ་དང་པའི་སྐབས་ཀྱི་རྩེད་འགྲན་གཉིས་པའི་ནང་སྤྱི་ལོ་2022ལུ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་སྟེ་ཡོད་མི་བྱ་ཁྱུང་སྡེ་ཚན་དང་ཨང་གཉིས་པ་ཐོན་མི་གཞོནམ་སྡེ་ཚན་གྱི་བར་ན་འགོ་འདྲེན་འཐབ་ནུག། དེ་ཁར་སྐུགས་172་སྦེ་མཁྱེན་རྒྱ་གནགཔོ་གྱོན་མི་གཞོནམ་གིས་བྱ་ཁྱུང་གི་སྡེ་ཚན་འདི་ཕམ་བཏང་ཡོདཔ་ཨིན། ཏེ་འགྲན་བསྡུར་འདི་ནང་སྡེ་ཚན་12ཀྱིས་དོ་འགྲན་འབད་དོ་ཡོདཔ་ཨིན་མས། ད་ཨེ་ལིག་འདི་ག་དེ་སྦེ་འགོ་བཙུགསཔ་སྨོ་ཟེར་བ་ཅིན་ཧེ་མ་ར་ང་བཅས་བི་ལིག་ཟེར་བའི་ཊོར་ན་མེནཊ་ཅིག་ཟེར་ནི་ཡོད་པས་ལགས། བི་ལིག་ནང་ལས་མར་ལས་ཊིམ་དྲག་ཤོས་དྲག་ཤོས་འདི་ཚུ་ཡར་འཐུ་སྟེ་གིས་སྦེ་ཨང་དང་པ་གཉིས་པ་གསུམ་པ་བཞི་པ་ཐོབ་མི་འདི་ཚུ་ཡར་བཙག་འཐུ་གྲུབ་སྟེ་གིས་སྦེ་འོང་མི་ཙང་ཙང་ཨིན་ལགས། ག་ར་16འབད་མི་ཙང་ཙང་ར་ཡོད་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་རྩེད་འགྲན་འབད་མི་སྡེ་ཚན་འབད་བ་ཅིན་སྡེ་ཚན་12ཡོད་ལགས། ཏེ་ཟླཝ་གཉིས་ཀྱི་རིང་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་སྡེ་ཚན་རེ་གིས་གཞན་མི་སྡེ་ཚན་ཚུ་དང་གཅིག་ཁར་ཚར་གཉིས་རེ་དོ་འགྲན་འབད་ནི་གི་ལས་རིམ་འདུག། པླེ་ཨོཕ་འབད་བ་ཅིན་ཏེ་ཊོབ་ཨེཊ་རྐྱངམ་ཅིག་ང་བཅས་སི་ལེཀཊ་འབད་འོང་ལགས། ཊོབ་ཨེཊ་ནང་ལས་ཏེ་ཨ་ནཱ་ལས་བེསཊ་ཨོཕ་ཐི་རི་སྦེ་སི་རིསི་ཐི་རི་སྦེ་རྐྱབ་འོང་ལགས། ཨ་ནཱ་ལས་ཏེ་ག་རྒྱལ་མི་དེ་ཡར་ཕའི་ནཱལ་ནང་སྦེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། ཏེ་ཁ་ཙ་འགྲན་བསྡུར་གྱི་ཉིནམ་གཉིས་པའི་ནང་ཐིམ་ཕུག་མེ་ཇིཀསི་གིས་ཌེ་ལིན་ཀུ་ཝེནསི་གི་སྡེ་ཚན་འདི་སྐུགས་11གིས་ཕམ་བཏང་ནུག། དེ་བཟུམ་སྦེ་བུ་ལུ་མེ་ཇིཀསི་གིས་གྷ་རབསི་གི་སྡེ་ཚན་ལས་སྐུགས་92དང་74སྦེ་རྒྱལ་ཁ་ཐོབ་ནུག། འགྲན་བསྡུར་འདི་ཡང་འབྲུག་བཱསི་ཀེཊ་བོལ་ཚོགས་པ་གིས་ཝེབསི་གོ་ལོ་བཱལ་དང་ཨོསི་ཊེ་ལི་ཡ་ལུ་ཡོད་པའི་ཀར་ཊིན་གཙུག་ལག་སློབ་སྡེ་དང་ཀར་ཊིན་མཐོ་རིམ་སློབ་གྲྭ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་25ཆད་པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་མནའམ་ལེན་ནི་དང་སྨན་སྦྱོང་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་སྦྱིན་སྲེག་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་1ལས་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་6པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phuntsum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་ཡི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྤོ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་སྟོན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་6པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་6པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལཝ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17111363དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་བདེ་མཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589° དང་ 7711589° 175100° ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་ 54 ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་ 2023 སྤྱི་ཟླ་ 12 པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་ 22 ལས་ 60 གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17119309 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་ 7 ལས་ 27 ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་ 15 ལས་ 24 ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 1760115 དང་ 77477794 དེ་ལས་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀླིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་ 16 པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་ 1683 ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་ 1714 དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་ སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚད་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རིས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་ཐོབ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངས་པས་སྨོ་ལགས། གསུངས་ཏེ། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མ་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མ་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རན་སི་འབད་བ་ཅིན་ཕེ་རེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་ཏེ་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20་དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100་ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100་ལྷགཔ་ཅིག་ནང་ལས་ ཡིག་ཐོག་བྲི་སྲོལ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་200 དང་300འི་བར་ན་འདུག་ཟེར་མས་ལགས། ཏེ་200 དང་300འདི་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230 ལྷགཔ་ཅིག་འདུག་ཟེར་མས། ལ་ལུ་290 དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་200 དང་300གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་ཏེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུ་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་source language ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་target language ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གིས་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་བསྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་འགོ་འདི་ཀ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡོདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་མེན། དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ད་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིནམ་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་ཀྱི་འདི་ཚུ་ཏེ་དང་ཕུ་སྦེ་རྫོགས་ཀྱི་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་འདི་ར་འདི་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོགས་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629་དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིན་ན་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15་དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10་དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱངས་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་དགེ་བ་བཅུ་ཡི་གི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ད་ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་སྐུ་མཚམས་ནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647་དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ང་བཅས་འབད་བ་ཅིན་དབྱངས་16་མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34་ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30་གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ཨ་ནཱ་ལུ་དེ་ལས་ག་ཅི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་གསུམ་ཟེར་ལོ་རྒྱུས་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653་དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་འདུག་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས་གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21་ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108་མས་སྨོ་ཤིག་ལགས། ཏེ་མང་མང་ཅིག་114་མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225་ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500་དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500་དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108་ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་ སྐད་སྒྱུར་གྱི་བྱུང་རིམ་ཅིག་ཨ་ནེ་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་བསླབ་ཐོ་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལས་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གིས་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཕར་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེསི་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་ལགས། དང་དེ་ལས་ལགས། ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་དར་ནུག་པ། ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ད་ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་ཁྱིད་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་ལགས། གུ་གེ་གི་ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ཨ་ནི་རྩྭ་ཐང་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་ཕར་གུ་གེ་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་སྦེ་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་ལགས། རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་ལགས། རྩྭ་ཐང་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་དོ་ནུག་པ་ལགས། ཨ་ནི་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པས། ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་ད་སྒྲ་ཀ་ལཱ་པ་དང་གཙང་དར་བ་དེ་བཟུམ་དབྱངས་ཅན་མ་དང་པ་ཎི་བ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལེགས་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབམ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབམ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབམ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ལགས། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབམ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས་ཟེར། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་གེ་དྲིན་མ་ཟ་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་བཀོདཔ་ཅིག་དགོཔ་ཐོན་སོ་ཡི་ཟེར་ལགས། ད་གཅིག་འདི་ང་བཅས་ར་གཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་ལུ་མེད་ལུ་ཟེར་བའི་གི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ས་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ཏེ་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་ཏེ་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་པ་ཡང་རྒྱ་ཆེ་བོད་ལུ་ཅིག་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ལགས། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། ལགས། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རུང་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་བདེ་ནིའི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སིང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་ཨ་ཕི་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སིང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནིའི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར། ལགས། ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་ད་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་ཨ་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ། ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ད་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གཉིས་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིག་ཁྲི་ཚིག་སྒྱུར་ཟེར་སླབ་ཨིན། དེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་ཉམས་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་སེང་གེ་ལོ་སྤེན་པ་ལོ་ཟེར་ཚུ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་ཨ་ནི་བོད་ལུ་མིན་ནུག་པ་ཏེ་ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རོགས་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་བཟུམ་སྦྱར་ཞིན་ན་སྦེ་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་ར་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པ་ཏེ། ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་ར་ལས་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བཏང་ཟེར་འབད་ནི་འདི་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཞིན་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོཔ་ད་ཚིག་བཏང་ཟེར་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་བསྒྱུར་བ་འདི་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་འབད་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་བསྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་བཟུམ་ནང་ཏེ་སླབ་ཐངས་ར་ཨ་ནི་སྦེ་བཏངམ་མས། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཏེ་ཨ་ནི་ཚུ་གཙོ་བོ་ར་ཚུར་སྟོན་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིན་ན་སྦེ་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ཏེ་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ཏེ་ཨ་ནི་ལི་ཊེ་ར་རི་ཊེ་རེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་གི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེ་རེན་སི་ལེ་ཤཱན་ཟེར་བཞག། ལས་གཅིག་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེ་རེན་སི་ལེ་ཤཱན། ལས་གཅིག་འདི་ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེ་རེན་སི་ལེ་ཤཱན་ཟེར་མི་འདི་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནི་ཡར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེ་རེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནཱ་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phuntsum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་ཡི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་ནི་ནང་སྟབས་མ་བདེཝ་རེ་ཐོན་པ་ཅིན་1781 871894 དང་77222814 ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྤོ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17113663དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨ་ཐང་ཨེ་ཀ་ཌེ་མི་དང་ཨོསི་ཊ੍ރེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890ཀླད་ཀོར་དང་77115890ཀླད་ཀོར་17510001ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1760135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་རལ་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཡི་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་དོ་བཏུབ་ག། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་གྱི་ཁེ་ཕན་འདི་འབྲུག་མི་ག་ར་ལུ་ཐོབ་ཚུགས་ཟེར་ཨིན་མས། ཐའི་ལེནཌ་གཞུང་གིས་རྒྱལ་ཁབ་93གི་དོན་ལས་ བཅོལ་ཐམ་ཡངས་ཆག་གི་གསལ་བསྒྲགས་འབད་མི་དང་བསྟུན་ཏེ་སྦེ་འབྲུག་མི་ཚུ་གིས་ཡང་རྒྱལ་ཁབ་འདི་ནང་བཅོལ་ཐམ་ཚུ་མེད་པར་འགྱོ་ཚུགས་ནི་ཨིན་མས། རྒྱལ་ཁབ་ནང་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ཚུགས་པའི་ཚོང་ལཱ་གི་གནས་སྐབས་ཡོད་མི་ཆ་མཉམ་ལུ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་འགུལ་གྱི་ཁེ་ཕན་ཐོབ་ཚུགས་ནི་ཨིན་མས། ཏེ་ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་གཞུང་གི་བློན་ཆེན་ཡིག་ཚང་གི་འོག་ལུ་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཏེ་ཡོད་ཟེར་ཨིནམ་ད་དེ་གི་ལས་བྱེད་ཚོགས་ཆུང་གི་ཁྲི་འཛིན་ཡང་བློན་ཆེན་ཁོ་ར་ཨིན་ཟེར་གསུངས་ཡི། ཏེ་ཚོགས་ཆུང་གིས་དཔལ་འབྱོར་ལྷན་ཐབས་མ་དངུལ་གྱི་དོན་ལུ་ཞུ་ཡིག་བཙུགས་མི་ཚུ་བསྐྱར་ཞིབ་གནང་ནི་ཨིན་མས། དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ཡང་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་ཁས་བླངས་ཅིག་ཨིནམ་ད་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་སྐྱོ་སུ་སྦེ་ཡོད་མི་དེ་ལོག་སྟེ་སྒྲིང་སྒྲི་བཟོ་ནི་གི་དོན་ལུ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་དེ་གི་མ་དངུལ་ཚུ་ཧྲིལ་བུ་རྒྱ་གར་གཞུང་གིས་གནངམ་ཨིནམ་ད་ཁ་ཙ་ཁ་ཉིནམ་ཅིག་ཁར་མ་དངུལ་ཤོག་ཐེངས་དང་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནང་ཡོདཔ་ཨིན། གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་གིས་ནང་འཁོད་ཀྱི་བཟོ་སྐྲུན་བརྒྱུད་དེ་ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ནི་དེ་ཁག་ཆེ་བས་ཟེར་གསུངས་ཡི། ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་མེ་ཀོ་རོ་ཨི་ཀོ་ནོ་མིག་ཕེ་རེམ་ཝརཀ་གོལ་སི་ཚུ་ག་དེ་སྦེ་སྒྲུབ་ནི་སྨོ་ཟེར་བ་ཅིན་ང་བཅས་ནང་འཁོད་ཐོན་སྐྱེད་ཌོ་མེསི་ཊིཀ་པོ་རོ་ཌག་ཤཱན་འདི་ཚུ་ཨེན་ཧེནསི་འབད་དེ་ལཱ་གཡོག་གི་གོ་སྐབས་འདི་ཚུ་མངམ་བཟོ། ཏེ་ང་བཅས་ཀྱི་ཕྱི་དངུལ་གསོག་འཇོག་མ་དངུལ་འདི་ཚུ་ཡར་སེང་འབད། དེ་ལས་ང་བཅས་ལྟ་བཤལ་པ་འདི་ཚུ་ནང་ན་ག་དེམ་ཅིག་དྲག་དྲག་མངམ་དེ་ཅིག་མི་རྗེ་བློན་ཆེན་གྱིས་ནཱ་གསུངས་དོ་བཟུམ་སྦེ་ཡོདཔ་ཅིག་ཏེ་འབུམ་གསུམ་དེ་ཅིག་ཁེ་ནི་གི་ནང་བཟོ་དང་བཟོ་གྲྭ་ཆུང་བ་ཀོ་ཊེཇ་དང་སི་མོལ་ཨིན་ཌསི་ཊི་ཚུ། Then to enhance our ability to produce within ང་བཅས་ར་གི་ནང་། ད་རུང་བློན་པོ་གིས་གསུངས་མི་ནང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མ་དངུལ་འདི་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་ཡང་བཏང་འོང་ཟེར་ཨིན་མས། དེ་གུ་དཔལ་འབྱོར་ལྷན་ཐབས་མ་དངུལ་འདི་དངུལ་ཁང་ཚུ་ནང་ལུ་ཡང་བཀྲམ་ནི་ཨིན་མས། All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་འདི་ཚུ་ནང་ལས་ཕར་ང་བཅས་ཀྱིས་བཏང་སྟེ་གིས་སྦེ་འབད་ནི་ཨིན། ཏེ་ཁག་ཆེ་ཤོས་ཅིག་འདི་མ་དངུལ་འདི་ཚུ་ང་བཅས་དངུལ་ཁང་འདི་ཚུ་ལས་བཏང་། ཏེ་མ་དངུལ་བཏངམ་བཞིན་དུ་དེ་ལས་ང་བཅས་ར་གི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་ལཱ་འབད་བའི་སྐབས་ལུ་མོ་ནི་ཊ་རིང་ཏེ་ཤུལ་མ་གྲུབ་འབྲས་ཐོན་ག་མ་ཐོན་ག་ཨི་ཝེ་ལུ་ཨེ་ཤཱན་འབད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་བཅས་སྔོན་མ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ཨི་ཨེསི་པི་གི་སེ་ཀེ་ཊ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། བློན་པོ་གིས་གསུངས་མི་ནང་ཞུ་ཡིག་བཙུགས་ནིའི་བྱ་རིམ་ཚུ་ཡང་མ་དངུལ་བཀྲམ་ནི་འགོ་བཙུགསཔ་དང་འབྲེལ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་ལས་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ལས་ཕར་འབྲུག་རྒྱ་གར་ལུ་འགྱོ་མི་ཚུ་གིས་ངོ་སྤྲོད་ལག་ཁྱེར་ཚུ་སྟོན་ཞིནམ་ལས་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་སིམ་ཀཱཌ་ཚུ་ཉོ་ནི་གི་དོན་ལས་འབྲུག་པའི་ངོ་སྤྲོད་ལག་ཁྱེར་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ཏེ་དེ་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་རྒྱ་གར་ལྡི་ལི་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་མི་རྒྱ་གར་ལུ་འགྱོ་མི་ཚུ་སིམ་ཀཱཌ་ཉོཝ་ད་ངོ་སྤྲོད་ལག་ཁྱེར་འདི་ངོས་ལེན་འབད་གནང་ཟེར་ཞུ་བ་ཕུལ་ཡོདཔ་ད་དེ་ལུ་རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་ཁ་བཟེད་དེ་ཡོད་ཟེར་ཨིན་མས། འབྲུག་མི་ཚུ་གིས་མགྱོགས་པ་ར་ཐའི་ལེནཌ་ལུ་དུས་ཡུན་ཐུང་ཀུ་ཅིག་གི་དོན་ལས་བཅོལ་ཐམ་ཚུ་མ་དགོ་པར་ལྟ་བཤལ་སྦེ་འགྱོ་ཚུགས་ནི་མས། ཏེ་འབྲུག་མི་ཚུ་ཐའི་ལེནཌ་ལུ་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་ཟླཝ་གཉིས་ཚུན་ཚོད་སྡོད་ཆོག་ནི་མས། ཏེ་གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་གནང་ནུག། བློན་པོ་གིས་གསུངས་མི་ནང་ཐའི་ལེནཌ་གཞུང་གིས་ཧེ་མའི་ཟླཝ་གི་སྤྱི་ཚེས་29གི་ཚེ་རྒྱལ་ཁབ་93གྱི་མི་ཚུ་རྒྱལ་ཁབ་དེ་ནང་འོང་བའི་བཀོད་ཐམ་ཚུ་མ་དགོཔ་སྦེ་གསལ་བསྒྲགས་འབད་མི་གི་གྲལ་ཁར་འབྲུག་རྒྱལ་ཁབ་ཡང་ཚུད་དེ་ཡོདཔ་ཨིན་མས། བློན་པོ་གིས་འབད་བ་ཅིན་ད་རེས་ཁྲིམས་ཀྱི་དགོངས་དོན་ཚུ་ལུ་ལྟ་བའི་བསྒང་ར་ཡོདཔ་ལས་རྒྱལ་ཁབ་དེ་ནང་ལམ་ལུགས་འདི་ལག་ལེན་འཐབ་ནི་འགོ་མ་བཙུགས་པས་ཟེར་ཨིན་མས། ཨིན་རུང་ལམ་ལུགས་འདི་ལག་ལེན་འཐབ་པའི་བསྒང་ལས་འབྲུག་མི་ཚུ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། ཏེ་ཐའི་ལེནཌ་གི་གསར་ཤོག་ཅིག་དང་འཁྲིལཝ་ད་རྒྱལ་ཁབ་དེ་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱིས་རྒྱལ་ཁབ་93གྱི་དོན་ལུ་བཀོད་ཐམ་ཡངས་ཆག་འབད་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན་མས། ད་རེས་གཞུང་འབྲེལ་གྱི་ལམ་ཡིག་འཆང་མི་འབྲུག་མི་ཚུ་ལུ་ཐའི་ལེནཌ་ལུ་འགྱོ་བའི་སྐབས་བཀོད་ཐམ་ཚུ་དགོཔ་མེད་རུང་སྤྱིར་བཏང་གི་ལམ་ཡིག་འཆང་མི་ཚུ་འབད་བ་ཅིན་བཀོད་ཐམ་ཚུ་དགོ་དོ་ཡོདཔ་ཨིན་མས། ཏེ་སྤྱིར་བཏང་གི་ལམ་ཡིག་ཡོད་མི་ཚུ་ལུ་བཀོད་ཐམ་དེ་ཡང་རྒྱལ་ཁབ་ནང་ལྷོདཔ་ཅིག་ར་ཐོབ་དོ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་ཐའི་ལེནཌ་ལུ་ཡོངས་འབྲེལ་གྱི་བཀོད་ཐམ་ལམ་ལུགས་དེ་ཡང་འགོ་བཙུགས་ནི་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གི་འོག་ལུ་ཡོད་མི་གནམ་སྟོང་རིག་པའི་ཚོགས་སྡེ་གིས་ཟླཝ་གཉིས་ཀྱི་རིང་རྒྱལ་ཁབ་ནང་འཁོད་ལུ་ཉི་ཟླ་སྐར་གསུམ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་མི་ནང་མི་སྟོང་ཕྲག་10ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཚོགས་སྡེ་དེ་གིས་ལས་རིམ་དེ་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགོ་འདྲེན་འཐབ་ཡོདཔ་ཨིན་མས། ལས་རིམ་གྱི་སྐབས་རྒྱང་ཤེལ་སྤར་ཏེ་སྦེ་ཉི་ཟླ་སྐར་གསུམ་བལྟ་དོ་ཡོདཔ་ད་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་གི་དོན་ལུ་དེ་སྦེ་ཉི་ཟླ་སྐར་གསུམ་བལྟ་མི་དེ་འགོ་དང་པ་ཨིན་མས། ཏེ་ཚོགས་པ་དེ་གིས་རྫོང་ཁག་རེ་རེ་ནང་ལུ་ཞག་གཉིས་གཉིས་གསུམ་གསུམ་རེ་སྡོད་དེ་སྦེ་ལས་རིམ་དེ་འགོ་འདྲེན་འཐབ་ཡོདཔ་ད་དེ་ཁར་ནུབ་རེ་ལུ་གྲལ་ཁར་གཏོགས་མི་250དེ་རེ་ཐོ་བཀོད་འབད་ནུག། ཏེ་ཚོགས་སྡེའི་འཐུས་མི་དྲུག་གིས་འགོ་འདྲེན་འཐབ་མི་ལས་རིམ་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། བསམ་གྲུབ་ལྗོངས་མཁར་ལུ་ཝང་ཕུ་རྒེད་འོག་ལྟེ་བ་དང་སེར་ཆེན་མོ་གཡུས་ཚན་གྱི་བར་ན་སོ་ནམ་ཞིང་ལམ་ཅིག་གསརཔ་ཅིག་བསལ་ཏེ་ཡོད་རུང་ཧེ་མ་ཉེ་ར་ཨ་མ་ཆུ་གུ་ལས་ཟམ་ཅིག་མེད་ནི་དེ་གིས་ཞིང་ལམ་དེ་གཡོག་བཀོལ་མ་ཚུགས་པར་འདུག། ཏེ་དེ་གིས་སྦེ་ད་རེས་སེར་ཆེན་མོ་གི་མི་སེར་ཚུ་རྒེད་འོག་ལྟེ་བ་ལུ་འགྱོ་ནི་གི་དོན་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། སེར་ཆེན་མོ་དང་ཧའི་ལ་གཡུས་ཁའི་མི་ཚུ་གཞན་མི་ས་གོ་ཚུ་ནང་འགྱོ་ནི་གི་དོན་ལས་ཉེ་ར་ཨ་མ་ཆུ་འདི་བརྒལ་དགོ་དོ་ཡོདཔ་ལས་གནམ་བྱཱར་ལུ་གཙང་ཆུ་འདི་བྲལ་མི་ལུ་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་གཙང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཝང་ཕུ་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལུ་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྒེད་འོག་ལྟེ་བ་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། སློབ་གྲྭ་དང་སྨན་ཁང་བཟུམ་གྱི་ཚོགས་སྡེ་ཚུ་ཡང་རྒེད་འོག་ལྟེ་བའི་ས་གོ་ནང་ཡོད། ཏེ་ང་བཅས་ལུ་ཟམ་ཅིག་ངེས་པར་དུ་དགོཔ་ཡོད། གཞུང་གི་ཁ་ཐུག་ལས་ཟམ་ཅིག་རྐྱབ་གནང་བའི་རེ་བ་ཡོད། ང་བཅས་ཀྱི་སྣུམ་འཁོར་ཚུ་གཙང་ཆུ་གི་ཉེ་འདབས་ལུ་བཞག་སྟེ་རྐང་སྟོང་སྦེ་འགྱོ་དགོ་པས། ག་དེམ་ཅིག་སྦེ་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ཏེ་ཝང་ཕུ་རྒཔོ་དང་འཁྲིལཝ་ད་ཟམ་འདི་ཤུལ་མའི་རྩིས་ལོ་ནང་རྐྱབ་ནི་སྦེ་གྲོས་འཆར་བཀོད་དེ་ཡོད་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་20དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ཨིན་མས། དོ་རུང་རྒཔོ་གིས་སླབ་མིའི་ནང་ཟམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་400ལྷགཔ་ཅིག་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་འདི་གཟའ་པ་སངས་ཀྱི་ཚེ་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་འགྲན་བསྡུར་འགོ་བཙུགས་པའི་གི་སྐབས་པ་ཛབ་ཟེར་མི་སྡེ་ཚན་གྱིས་ཕོ་བྱ་ཟེར་མི་སྡེ་ཚན་འདི་ཕམ་བཏང་ནུག། རྒྱལ་ཁབ་ནང་ལུ་བཱསི་ཀེཊ་བོལ་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ཨིན་མས། ཉིནམ་དང་པའི་སྐབས་ཀྱི་རྩེད་འགྲན་གཉིས་པའི་ནང་སྤྱི་ལོ་2022ལུ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་སྟེ་ཡོད་མི་བྱ་ཁྱུང་སྡེ་ཚན་དང་ཨང་གཉིས་པ་ཐོན་མི་གཞོནམ་སྡེ་ཚན་གྱི་བར་ན་འགོ་འདྲེན་འཐབ་ནུག། དེ་ཁར་སྐུགས་172སྦེ་མཁྱེན་རྒྱ་གནགཔོ་གྱོན་མི་གཞོནམ་གིས་བྱ་ཁྱུང་གི་སྡེ་ཚན་འདི་ཕམ་བཏང་ཡོདཔ་ཨིན། ཏེ་འགྲན་བསྡུར་འདི་ནང་སྡེ་ཚན་12ཀྱིས་དོ་འགྲན་འབད་དོ་ཡོདཔ་ཨིན་མས། ད་ཨེ་ལིག་འདི་ག་དེ་སྦེ་འགོ་བཙུགས་སྨོ་ཟེར་བ་ཅིན་ཧེ་མ་ར་ང་བཅས་བི་ལིག་ཟེར་བའི་ཊོར་ན་མེནཊ་ཅིག་རྩེ་ནི་ཡོད་པས་ལགས། བི་ལིག་ནང་ལས་མར་ལས་ཊིམ་དྲག་ཤོས་དྲག་ཤོས་འདི་ཚུ་ཡར་འཐུ་སྟེ་གི་སྦེ་ཨང་དང་པ་གཉིས་པ་གསུམ་པ་བཞི་པ་ཐོབ་ཐོབ་མི་འདི་ཚུ་ཡར་བཙག་འཐུ་གྲུབ་སྟེ་གི་སྦེ་འོང་མི་ཙང་ཙང་ཨིན་ལགས། ག་ར་ལྕོགས་གྲུབ་ཡོད་མི་ཙང་ཙང་ར་ཡོད་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་རྩེད་འགྲན་འབད་མི་སྡེ་ཚན་འབད་བ་ཅིན་སྡེ་ཚན་12ཡོད་ལགས། ཏེ་ཟླཝ་གཉིས་ཀྱི་རིང་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་སྡེ་ཚན་རེ་གིས་གཞན་མི་སྡེ་ཚན་ཚུ་དང་གཅིག་ཁར་ཚར་གཉིས་རེ་དོ་འགྲན་འབད་ནི་གི་ལས་རིམ་འདུག། པླེ་ཨོཕ་འབད་བ་ཅིན་ཏེ་ཊོབ་8རྐྱངམ་ཅིག་ང་བཅས་སེ་ལེཀཊ་འབད་འོང་ལགས། ཊོབ་8ནང་ལས་ཏེ་ཨ་ནཱ་ལས་བེསཊ་ཨོཕ་ཐི་རི་སྦེ་སི་རིསི་ཐི་རི་སྦེ་རྐྱབ་འོང་ལགས། ཨ་ནཱ་ལས་ཏེ་ག་རྒྱལ་མི་དེ་ཡར་ཕའི་ནཱལ་ནང་སྦེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། ཏེ་ཁ་ཙ་འགྲན་བསྡུར་གྱི་ཉིནམ་གཉིས་པའི་ནང་ཐིམ་ཕུག་མེ་ཇིཀསི་གིས་ཌེ་ལི་ཀུའེནསི་གི་སྡེ་ཚན་འདི་སྐུགས་11གིས་ཕམ་བཏང་ནུག། དེ་བཟུམ་སྦེ་བུ་ལུ་མེ་ཇིཀསི་གིས་ག་རབསི་གི་སྡེ་ཚན་ལས་སྐུགས་92དང་74སྦེ་རྒྱལ་ཁ་ཐོབ་ནུག། འགྲན་བསྡུར་འདི་ཡང་འབྲུག་བཱསི་ཀེཊ་བོལ་ཚོགས་པ་གིས་ཝེབསི་གློ་བཱལ་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཀར་ཊིན་གཙུག་ལག་སློབ་སྡེ་དང་ཀར་ཊིན་མཐོ་རིམ་སློབ་གྲྭ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གནས་རྩིས་བློན་པོ་གིས་གསུངས་མི་ནང་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་གྱི་ཁེ་ཕན་འདི་འབྲུག་མི་ག་ར་ལུ་ཐོབ་ཚུགས་ཟེར་ཨིན་མས། ཐའི་ལེནཌ་གཞུང་གིས་རྒྱལ་ཁབ་93གྱི་དོན་ལས་བཅོལ་ཐམ་ཡངས་ཆག་གི་གསལ་བསྒྲགས་འབད་མི་དང་བསྟུན་འབྲུག་མི་ཚུ་གིས་ཡང་རྒྱལ་ཁབ་འདི་ནང་བཅོལ་ཐམ་ཚུ་མེད་པར་འགྱོ་ཚུགས་ནི་མས། རྒྱལ་ཁབ་ནང་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ནི་འགོ་བཙུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཤར་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་འདུག་ཟེར་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་4པའི་25ཆད་པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་མནའམ་ལེན་ནི་དང་མེནམ་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་སྦྱིན་སྲེག་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་1ལས་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589ཀླད་ཀོར་དང་ 7711589ཀླད་ཀོར་ 17510010ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 1760135དང་ 77477794དེ་ལས་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། Parachute Naturally ཤམ་པུ་ལུ་ངེ་གི་སྐྱ་གིས་སླབ་མས་ཡེས། འདི་ཤམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྱ་འཇམ་ཅུག་ཅུ་དང་ཀྲིང་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་རྟོག་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་སྔོ་ལྗང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ཁབ་ལས་ལོག་འབྲུག་ལུ་འོང་པ་ཅིན་དངུལ་ཀྲམ་25000ལས་བརྒལ་འབག་འཐབ་མི་ཆོག་ཟེར་ཨིན་མས། ཨིན་རུང་ག་དེམ་ཅིག་སྦེ་དངུལ་ཀྲམ་25000ལས་བརྒལ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཀྲམ་ཚུ་རྒྱལ་གཞུང་འབྲུག་གི་འགག་སྡེ་དང་འོང་འབབ་དང་ཅ་དམ་ལས་ཁུངས་ཡང་ན་འབྲེལ་ཡོད་དབང་འཛིན་ཚུ་ལུ་གསལ་སྟོན་འབད་དགོ་ཟེར་ཨིན་མས། དེ་བཟུམ་སྦེ་སྔོ་ལྗང་ཚུ་གིས་ཚད་གཞི་ལས་བརྒལ་དངུལ་འབག་མི་དང་ཡང་ན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་མ་ལེན་དེ་ལས་འབྲེལ་ཡོད་དབང་འཛིན་ལུ་གསལ་སྟོན་མ་འབད་བ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phuntsum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་བཏབ་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ Anti-Money Laundering དང་ Countering of Financing of Terrorism གི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་བཅའ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་བཅའ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། གནས་སྦུག་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེའི་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལཝ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་171136དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པར་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་དགོ་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུ་ལེན་ཞིན་ན་སྦེ་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་གནམ་མེད་ས་མེད་མིན་ནུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་པ་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་རང་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་མས་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུན་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན་པར་ཞིན་ན་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིན་ན་སྦེ་འདི་ཕྱི་གཉིས་ཅིག་བཀལ་ཏེ་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཅིག་ནང་ལུ་ཧ་མ་གོ་བར་ཕར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་སྨོ་ཤིག་ལགས། ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ད་ང་བཅས་ར་རྒྱལ་སྤྱི་གི་ནེ་ཤ་ནཱལ་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། ལགས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནི་འདི་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རོགས་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན་པར་ཞིན་ན་རོགས་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གི་སྦེ་མཐར་ཐུག་ཡང་རྒྱབ་ལས་གནང་བ་ཞུ་སྟེ་གི་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གི་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གི་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རོགས་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ་ལགས། འདི་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་འབད་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ད་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གི་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རོགས་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཨིན་དེ་ལུ་གནས་ཞིན་ན་སྦེ་ཨིན་ཅི་མིན་ཅི་ག་རུ་ཅོ་རུང་དེ་ལུ་གནས་ཏེ་གི་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་བོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དེ་ཚུ་འབད་བ་ཅིན་ནམ་ཨིན་ན་ཚུ་ཡང་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར། གཞི་འདི་གུ་བཟུང་སྟེ་གི་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར། སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ད་ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རོགས་དང་ཕུ་ཨིན་པ་ཅིན་ཏེ་རོགས་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར། ལས་ཡང་ཅིན་ལོ་ཙཱ་བ་ཟེར། ཏེ་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ད་ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གི་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་བཞགཔ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་དོ་མས་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་བཞགཔ་ཡོད་ལགས། ད་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་འདི་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལཝ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆུ་བོད་ལུ་འགྱུར་བའི་གི་གནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་པོ་རྒྱ་ཆུ་བོད་ལུ་འགྱུར་བའི་གནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་གི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན། མ་གཞི་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བཻ་རོ་ཙ་ན་ལོ་ཟེར་ཞུ་ནི་ཡོད་པ་ཏེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བཻ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བལ་གསུམ་ཟེར་ཞུཝ་མས་པ། ཁ་གནོན་བལ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་ཕྱུག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་ཡི། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན། མ་གཞི་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡ་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕཊ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩལ་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་ཡི་འདུག་སྐད་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་གཞི་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འདི་ཚུ་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག་ཏེ་ཞུན་དག་ག་ཅི་གནང་དགོཔ་འདུག་ག་དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག་ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་ཨིན་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་དེ་སྔ་གི་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་ཤིང་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་ཏེ་སྨོ་ཤིག་ལགས། ཏེ་ཡུདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་ཏུ་མེད་པ། ཏེ་དེ་སྦེ་ད་སྔོན་མ་བཟུམ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10་དང་20་གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་ཡང་བདེ་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་ཡོད་པ་ལགས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཏེ་ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིས་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག་ག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གིས་འབད་ཤ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ད་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུརཝ་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནིའི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མར་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཤུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ཏེ་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལུ་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་པི་ཨེཆ་ཌི་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་ད་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུད་པའི་གི་ཁར་ལུ་ད་ཅི་ཡར་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པའི་ནང་ཡོད་ཚུ་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་གོ་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་འཇམ་ཏོང་ཏོ་སྦེ་ཚོར་དོ་མས། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས། ཏེ་དེ་ལས་མཁས་མཆོག་འདི་ལུ་མཁས་མཆོག་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་བཟོ་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ད་ཅི་ཡང་སྒྲ་སྒྱུར་པ་མི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་འདི་ཨིན་ཅི་མིན་ཅི་དགོ་པས་པ་ལགས། ལགས་ལགས། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་དེ་གིས་སྦེ་འབད་རུང་མ་གཞི་མི་གིས་ཚོད་མི་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་མཁས་མཆོག་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པས་འབད་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མས་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཏེ་ཏེ་སྐབས་མིང་ཚིག་རེ་མ་ལང་ཐོན། ཏེ་ཏེ་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གིས་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་སྦེ་མེད། ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེག་སི་ཀོ་གྲ་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གིས་སྦེ་ཏེ་སྒྲ་ཐག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་རུང་རྫོང་ཁ་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་ཙམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་བཞིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ། དེ་ལས་ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ཏེ་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་བཏགས་བཏགསཔ་སྒྲོམ་འདི་ལྟོ་ཚོད་ཀྱིས་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁག་རྒྱལ་ཡོངས་ཀྱི་རྫོང་ཁག་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ལགས་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནང་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་དེ་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་DDC གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུང་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ཏེ་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་དེ་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ཨ་ཙི་རེ་ཏེ་བརྒྱ་ཆ་100སྒྲ་དག་སྤུས་དག་སྦེ་འདི་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ཏེ་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་འདི་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ད་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པ་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་དེ་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནཱ་ཡར་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ཨ་ནི་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ལགས། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འབྲུག་གི་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ཁབ་ལས་ལོག་འབྲུག་ལུ་འོང་པ་ཅིན་དངུལ་ཀྲམ་25000ལས་བརྒལ་འབག་ཐབས་མི་ཆོག་ཟེར་ཨིན་མས། ཨིན་རུང་ག་དེམ་ཅིག་སྦེ་དངུལ་ཀྲམ་25000ལས་བརྒལ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཀྲམ་ཚུ་རྒྱལ་གཞུང་འབྲུག་གི་འགག་སྡེ་དང་འོང་འབབ་དང་ཅ་དམ་ལས་ཁུངས་ཡང་ན་འབྲེལ་ཡོད་དབང་འཛིན་ཚུ་ལུ་གསལ་སྟོན་འབད་དགོ་ཟེར་ཨིན་མས། དེ་བཟུམ་སྦེ་ངོ་རྐྱང་ཚུ་གིས་ཚད་གཞི་ལས་བརྒལ་དངུལ་འབག་མི་དང་ཡང་ན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་མ་ལེན་ དེ་ལས་འབྲེལ་ཡོད་དབང་འཛིན་ལུ་གསལ་སྟོན་མ་འབད་བ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་དྲུག་པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phuntsholm.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་ཨེན་ཊི་མ་ནི་ལོན་ཌ་རིང་དང་ཀའུན་ཊ་རིང་ཨོཕ་ཕའི་ནེན་སིང་ཨོཕ་ཊེ་རོ་རི་ཛམ་གྱི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་ཐབས་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་7པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལུ་གཟིགས་གནང་ཟེར་ཨིན་མས། གནས་སྦུག་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་དྲུག་པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེའི་སྐབས་རིན་པོ་ཆེ་གིས་སྤྱི་ཟླ་དྲུག་པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་འདི་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་རྫ་དང་ཉི་མའི་གསོལཝ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་171363དང་77768915དེ་ལས་17111284གི་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་འཇོ་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་འཇོ་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་གྱི་ཁེ་ཕན་འདི་འབྲུག་མི་ག་ར་ལུ་ཐོབ་ཚུགས་ཟེར་ཨིན་མས། ཐའི་ལེནཌ་གཞུང་གིས་རྒྱལ་ཁབ་93གྱི་དོན་ལས་བཅོས་ཐམ་ཡངས་ཆག་གི་གསལ་བསྒྲགས་འབད་མི་དང་བསྟུན་འབྲུག་མི་ཚུ་གིས་ཡང་རྒྱལ་ཁབ་དེ་ནང་བཅོས་ཐམ་ཚུ་མེད་པར་འགྱོ་ཚུགས་ནི་ཨིན་མས། རྒྱལ་ཁབ་ནང་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ཚུགས་པའི་གི་ཚོང་ལཱ་གི་གནས་སྐབས་ཡོད་མི་ཆ་མཉམ་ལུ་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་ལས་འགུལ་གྱི་ཁེ་ཕན་ཐོབ་ཚུགས་ནི་ཨིན་མས། ཏེ་ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་གཞུང་གི་བློན་ཆེན་ཡིག་ཚང་གི་འོག་ལུ་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཏེ་ཡོད་ཟེར་ཨིནམ་ད་དེ་གི་ལས་བྱེད་ཚོགས་ཆུང་གི་ཁྲི་འཛིན་ཡང་བློན་ཆེན་ཁོ་ར་ཨིན་ཟེར་གསུངས་ཡི། ཏེ་ཚོགས་ཆུང་གིས་དཔལ་འབྱོར་ལྷན་ཐབས་མ་དངུལ་གྱི་དོན་ལུ་ཞུ་ཡིག་བཙུགས་མི་ཚུ་བསྐྱར་ཞིབ་གནང་ནི་ཨིན་མས། དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ཡང་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་ཁས་བླངས་ཅིག་ཨིནམ་ད་དེ་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་སྐྱོ་སུ་སྦེ་ཡོད་མི་དེ་ལོག་སྟེ་སྒྲིང་སྒྲི་བཟོ་ནི་གི་དོན་ལུ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་དེ་གི་མ་དངུལ་ཚུ་ཧྲིལ་བུ་རྒྱ་གར་གཞུང་གིས་གནངམ་ཨིནམ་ད་ཁ་ཙ་ཁ་ཉིནམ་ཅིག་ཁར་མ་དངུལ་ཤོག་ཐེངས་དང་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནང་ཡོདཔ་ཨིན། གནས་ཚུལ་ཞལ་འཛོམས་ཚོགས་པའི་སྐབས་དངུལ་རྩིས་བློན་པོ་གིས་ནང་འཁོད་ཀྱི་བཟོ་སྐྲུན་བརྒྱུད་དེ་ཕྱིར་ཚོང་ཡར་སེང་འབད་ནི་དང་ནང་འདྲེན་མར་ཕབ་འབད་ནི་དེ་ཁག་ཆེ་བས་ཟེར་གསུངས་ཡི། ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་Macro Economic Framework Goals ཚུ་ག་དེ་སྦེ་སྒྲུབ་ནི་སྨོ་ཟེར་བ་ཅིན་ང་བཅས་ནང་འཁོད་ཐོན་སྐྱེད་ Domestic Production འདི་ཚུ་ཨེན་ཧེནསི་འབད་ཏེ་ལཱ་གཡོག་གི་གོ་སྐབས་འདི་ཚུ་མངམ་བཟོ། ཏེ་ང་བཅས་ཀྱི་ཕྱི་དངུལ་གསོག་འཇོག་མ་དངུལ་འདི་ཚུ་ཡར་སེང་འབད། དེ་ལས་ང་བཅས་ལྟ་བཤལ་པ་འདི་ཚུ་ནང་ན་ག་དེམ་ཅིག་དྲག་དྲག་མངམ་དེ་ཅིག་མི་རྗེ་བློན་ཆེན་གྱིས་ནཱ་གསུངས་དོ་བཟུམ་སྦེ་ཡོདཔ་ཅིག་ཏེ་འབུམ་གསུམ་དེ་ཅིག་ཁེ་ནི་གི་ནང་བཟོ་དང་བཟོ་གྲྭ་ཆུང་བ་ Cottage དང་ Small Industries ཚུ། Then to enhance our ability to produce within ང་བཅས་ར་གི་ནང་། ད་རུང་བློན་པོ་གིས་གསུངས་མི་ནང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལས་མ་དངུལ་འདི་རིག་རྩལ་གོང་འཕེལ་གྱི་ལས་རིམ་ཚུ་ནང་ཡང་བཏང་འོང་ཟེར་ཨིན་མས། དེ་གུ་དཔལ་འབྱོར་ལྷན་ཐབས་མ་དངུལ་འདི་དངུལ་ཁང་ཚུ་ནང་ལུ་ཡང་བཀྲམ་ནི་ཨིན་མས། All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་འདི་ཚུ་ནང་ལས་ཕར་ང་བཅས་ཀྱིས་བཏང་སྟེ་གི་སྦེ་འབད་ནི་ཨིན། ཏེ་ཁག་ཆེ་ཤོས་ཅིག་འདི་མ་དངུལ་འདི་ཚུ་ང་བཅས་དངུལ་ཁང་འདི་ཚུ་ལས་བཏང་། ཏེ་མ་དངུལ་བཏངམ་བཞིན་དུ་དེ་ལས་ང་བཅས་ར་གི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་ལཱ་འབད་བའི་སྐབས་ལུ་མོ་ནི་ཊ་རིང་ཏེ་ཤུལ་མ་གྲུབ་འབྲས་ཐོན་ག་མ་ཐོན་ག་ཨི་ཝེ་ལུ་ཨེ་ཤཱན་འབད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ང་བཅས་སྔོན་མ་གི་ཉམས་མྱོང་དང་འཁྲིལ་ཏེ་གི་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ཨི་ཨེསི་པི་གི་སེ་ཀེ་ཊ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། བློན་པོ་གིས་གསུངས་མི་ནང་ཞུ་ཡིག་བཙུགས་ནིའི་བྱ་རིམ་ཚུ་ཡང་མ་དངུལ་བཀྲམ་ནི་འགོ་བཙུགསཔ་དང་འབྲེལ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་ལས་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ལས་ཕར་འབྲུགཔ་རྒྱ་གར་ལུ་འགྱོ་མི་ཚུ་གིས་ངོ་སྤྲོད་ལག་ཁྱེར་ཚུ་སྟོན་ཞིནམ་ལས་རྒྱ་གར་གྱི་སིམ་ཁཱཌ་ཚུ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་སིམ་ཁཱཌ་ཚུ་ཉོ་ནི་གི་དོན་ལས་འབྲུག་པའི་ངོ་སྤྲོད་ལག་ཁྱེར་ཚུ་ངོས་ལེན་འབད་དེ་ཡོད་ཟེར་ཨིན་མས། ཏེ་དེ་ཡང་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་རྒྱ་གར་ལྡི་ལི་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་འབྲུག་མི་རྒྱ་གར་ལུ་འགྱོ་མི་ཚུ་སིམ་ཁཱཌ་ཉོཝ་ད་ངོ་སྤྲོད་ལག་ཁྱེར་དེ་ངོས་ལེན་འབད་གནང་ཟེར་ཞུ་བ་ཕུལ་ཡོདཔ་ད་དེ་ལུ་རྒྱ་གར་གྱི་བརྒྱུད་འཕྲིན་ལས་སྡེ་ཚུ་གིས་ཁ་གསལ་ཏེ་ཡོད་ཟེར་ཨིན་མས། འབྲུག་མི་ཚུ་གིས་མགྱོགས་པ་ར་ཐའི་ལེནཌ་ལུ་དུས་ཡུན་ཐུང་ཀུ་ཅིག་གི་དོན་ལས་བཅོས་ཐམ་ཚུ་མ་དགོ་པར་ལྟ་བཤལ་སྦེ་འགྱོ་ཚུགས་ནི་ཨིན་མས། ཏེ་འབྲུག་མི་ཚུ་ཐའི་ལེནཌ་ལུ་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་ཟླཝ་གཉིས་ཚུན་ཚོད་སྡོད་ཆོག་ནི་ཨིན་མས། གནད་དོན་དེ་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་གནང་ཡི། བློན་པོ་གིས་གསུངས་མི་ནང་ཐའི་ལེནཌ་གཞུང་གིས་ཧེ་མའི་ཟླཝ་གི་སྤྱི་ཚེས་29གི་ཚེ་རྒྱལ་ཁབ་93གྱི་མི་ཚུ་རྒྱལ་ཁབ་དེ་ནང་འོང་བའི་བཀོད་ཐམ་ཚུ་མ་དགོཔ་སྦེ་གསལ་བསྒྲགས་འབད་མི་གི་གྲལ་ཁར་འབྲུག་རྒྱལ་ཁབ་ཡང་ཚུད་དེ་ཡོདཔ་ཨིན་མས། བློན་པོ་གིས་འབད་བ་ཅིན་ད་རེས་ཁྲིམས་ཀྱི་དགོངས་དོན་ཚུ་ལུ་ལྟ་བའི་བསྒང་ར་ཡོདཔ་ལས་རྒྱལ་ཁབ་དེ་ནང་ལམ་ལུགས་འདི་ལག་ལེན་འཐབ་ནི་འགོ་མ་བཙུགས་པས་ཟེར་ཨིན་མས། ཨིན་རུང་ལམ་ལུགས་འདི་ལག་ལེན་འཐབ་པའི་བསྒང་ལས་འབྲུག་མི་ཚུ་ལུ་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་མས། ཏེ་ཐའི་ལེནཌ་གི་གསར་ཤོག་ཅིག་དང་འཁྲིལཝ་ད་རྒྱལ་ཁབ་དེ་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱིས་རྒྱལ་ཁབ་93གྱི་དོན་ལུ་བཀོད་ཐམ་ཡངས་ཆག་འབད་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན་མས། ད་རེས་གཞུང་འབྲེལ་གྱི་ལམ་ཡིག་འཆང་མི་འབྲུག་མི་ཚུ་ལུ་ཐའི་ལེནཌ་ལུ་འགྱོ་བའི་སྐབས་བཀོད་ཐམ་ཚུ་དགོཔ་མེད་རུང་སྤྱིར་བཏང་གི་ལམ་ཡིག་འཆང་མི་ཚུ་འབད་བ་ཅིན་བཀོད་ཐམ་ཚུ་དགོ་དོ་ཡོདཔ་ཨིན་མས། ཏེ་སྤྱིར་བཏང་གི་ལམ་ཡིག་ཡོད་མི་ཚུ་ལུ་བཀོད་ཐམ་དེ་ཡང་རྒྱལ་ཁབ་ནང་ལྷོདཔ་ཅིག་ར་ཐོབ་དོ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་ཐའི་ལེནཌ་ལུ་ཡོངས་འབྲེལ་གྱི་བཀོད་ཐམ་ལམ་ལུགས་དེ་ཡང་འགོ་བཙུགས་ནི་སྦེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མི་མང་གི་སྒྲིང་ཁྱིམ་ཚུ་ནང་ལས་ཕར་གཞི་རྟེན་མཐུན་རྐྱེན་དང་ལག་བརྡའི་ཞབས་ཏོག་དེ་ལས་བརྡ་དོན་ཁ་གསལ་ཚུ་མེད་མི་ལུ་བརྟེན་དབང་པོ་སྐྱོན་ཅན་ཚུ་གིས་མི་མང་གི་ཞབས་ཏོག་ཚུ་ལེན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་གནད་དོན་དེ་ཡང་ཁ་ཙ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་ཞབས་ཏོག་བྱིན་མི་ཚུ་ལུ་ཁོང་རའི་ཞབས་ཏོག་ཚུ་ག་ར་གིས་ཐོབ་ཚུགསཔ་སྦེ་བཟོ་ནི་གི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་མི་ཚུ་གིས་བཤད་དེ་ཡོདཔ་ཨིན་མས། རྒྱལ་ཁབ་ནང་ཞབས་ཏོག་བྱིན་མི་ཚུ་གིས་ཁོང་རའི་ཞབས་ཏོག་ཚུ་ཨ་ལུ་དང་ཨམ་སྲུ་དེ་ལས་ན་གཞོན་དང་དབང་པོ་སྐྱོན་ཅན་ཚུ་གིས་ཡང་ཐོབ་ཚུགསཔ་བཟོ་དགོ་པའི་སྐོར་ལས་ཧ་གོ་ཡོདཔ་ཨིན་མས། ཏེ་ལས་རིམ་འདི་ནང་ཞི་བའི་མི་སྡེ་ལས་ཚོགས་དང་གཞུང་གི་འབྲེལ་ཡོད་ལས་སྡེ་དེ་ལས་ཁྲིམས་ལུགས་ལག་ལེན་འཐབ་མི་དང་ལས་འཛིན་དེ་བཟུམ་སྦེ་དངུལ་འབྲེལ་བཙུགས་སྡེ་ཚུ་ནང་ལས་མི་ངོམ་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། དབང་པོ་སྐྱོན་ཅན་འདི་ཚུ་ལུ་ལགས་རྒྱལ་ཁབ་ནང་ལུ་ཞབས་ཏོག་དེ་ལས་མཐུན་རྐྱེན་དང་བརྡ་དོན་ཚུ་མ་ཐོབ་པའི་གི་དཀའ་ངལ་གནམ་མེད་ས་མེད་འདུག་པ་ལགས། སོ་ཨ་ནི་ཚུ་སེལ་ཐབས་ཀྱི་དོན་ལས་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཚུ་གཅིག་ཁར་འོང་ཞིནམ་ད་ལས་དཀའ་ངལ་འདི་ཚུ་ག་དེ་སྦེ་སེལ་ནི་ཨིན་ན་གི་དོན་ལུ་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། ལས་རིམ་འདི་ནང་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་སྐྱོན་ཅན་ཚུ་ལུ་མི་མང་གི་ས་གོ་ཚུ་ནང་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་དུས་རྒྱུན་གྱི་རྩིས་ཞིབ་དགོ་པའི་སྐོར་ལས་རྒྱབ་སྣོན་འབད་ནུག། ད་རུང་ཚོགས་སྡེ་དེ་གིས་སྒྲིང་ཁྱིམ་གསརཔ་དང་ཉམས་བཅོས་འབད་མི་ཚུ་ནང་ཆབ་གསང་བཟུམ་གྱི་དབང་པོ་སྐྱོན་ཅན་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་བཙུགས་དགོཔ་མ་ཚད་མི་མང་གི་བརྡ་དོན་ཚུ་ཡང་བྲེལ་དང་སྒྲ་སྐྱེད་བཟུམ་གྱི་མཐུན་རྐྱེན་ཚུ་ཡང་བཙུགས་དགོཔ་འདུག་ཟེར་ཨིན་མས། གོ་བརྡའི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་ལྷན་ཁག་དང་ལས་སྡེ་དེ་དང་འདྲཝ་སྦེ་ཚོགས་པ་དེ་ལས་ང་བཅས་ར་མི་སྡེ་ཞབས་ཏོག་གནང་མི་ཏེ་ཡིག་ཚང་ག་གིས་འབད་ཟེར་ཅི་རུང་ང་བཅས་ར་དབང་པོ་སྐྱོན་ཅན་དང་རིགས་འདྲ་བའི་གི་ཏེ་ལས་རིམ་དང་ཏེ་མཐུན་རྐྱེན་འདི་ཚུ་ཏེ་ག་ར་བཙུགས་ཏེ་གིས་སྦེ་ཏེ་ང་བཅས་ར་ག་ར་གཅིག་མཚུངས་སྦེ་བཟོ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། དབང་པོ་ལུ་ཐོ་ཕོག་སྟེ་ཡོད་མི་མི་དང་ཨ་ལུ་འདི་ཚུ་ལུ་མཐུན་རྐྱེན་འདི་ག་ར་ཚངམ་སྦེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མཐུན་རྐྱེན་འདི་ང་བཅས་འབྲུག་རྒྱལ་ཁབ་ནང་ཨ་ལུ་འདི་ཚུ་གི་དོན་ལས་དེ་ལས་དབང་པོ་ལུ་ཐོ་ཕོག་མི་ཡོད་མི་ཨ་ལུ་དང་མི་ག་ར་གི་དོན་ལས་ཁོང་གི་དོན་ལས་མཐུན་རྐྱེན་འདི་བཙུགས་དགོ་པས་ཟེར་བ་ཅིན་ང་བཅས་ལས་སྡེ་དབང་པོ་ལུ་ཐོ་ཕོག་སྟེ་ཡོད་མི་མི་གི་ལས་སྡེ་ཚུ་ག་ར་གཅིག་ཁར་འཛོམས་སྦེ་ཨ་ནི་མཐུན་རྐྱེན་འདི་ག་དེ་སྦེ་བཙུགས་ན་ཨ་ནི་ཚུ་གི་སྐོར་ལས་བློ་སླབ་ས་གི་ས་གོ་འདི་དགོཔ་འདི་ཁག་ཆེ་ལགས། ཏེ་ལས་རིམ་འདི་ནང་འབྲུག་དངུལ་ཁང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་ག་ར་ལུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་གཞི་རྟེན་མཐུན་རྐྱེན་དང་ལས་རིམ་མ་འདྲཝ་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། དབང་པོའི་སྐྱོན་ཅན་ལུ་ཐོ་ཕོག་མི་འདི་ཚུ་ལུ་ཆབ་གསང་ཁོང་གི་དོན་ལུ་ལག་ལེན་འཐབ་བཏུབ་སྦེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ། དེ་ལས་ང་བཅས་ཀྱི་ཨེམ་བོབ་དང་ཝེབ་སའིཊ་ཟེར་ཞུཝ་མས། དེ་ནང་ལུ་ཨིང་སྐད་མ་ཤེས་མི་ལུ་རྫོང་ཁ་ལུ་སྐད་སྒྱུར་འབད་དེ་ཡོད། ཏེ་རྫོང་ཁ་མ་ཤེས་མི་འདི་ཚུ་ལུ་ཨིང་སྐད་ལུ་སྐད་སྒྱུར་འབད་དེ་ཡོད། ཨོ་ཕིསི་གི་ལིཕཊ་དེ་ཡང་ཏེ་ང་བཅས་ཀྱི་འདི་ནང་ལུ་བྲེལ་ནམ་བར་རིང་ཟེར་ཞུཝ་མས། ཨིང་སྐད་ལས་འབད་བ་ཅིན་དེ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ང་བཅས་ཀྱི་ཨེ་ཊི་ཨེམ་ནང་ལུ་ཡང་འདི་བྲེལ་ནམ་བར་རིང་ཟེར་ཡོད། འདི་མ་པ་ང་བཅས་ཀྱི་སྤྱན་ལུ་ཐོ་ཕོག་མི་འདི་ཚུ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་གི་མི་རློབས་དང་ཁྱིམ་གྱི་གྲངས་ཚད་2017ཅན་མ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་15000ལྷགཔ་ཅིག་ཡོདཔ་སྦེ་ཨིན་མས། དེ་ཚུ་གི་གྲས་ལས་6000ལྷགཔ་ཅིག་འདི་སྐྱེས་ལོ་6ལས་18ཀྱི་བར་ན་འབད་མི་ཨིནམ་ད་དེ་གི་གྲས་ལས་སློབ་གྲྭ་ནང་འགྱོ་མི་འདི་15%དེ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་གཞུང་འཕྲུལ་རིག་ལས་སྡེ་གི་འོག་ལུ་ཡོད་མི་གནམ་སྟོང་རིག་པའི་ཚོགས་སྡེ་གིས་ཟླཝ་གཉིས་ཀྱི་རིང་རྒྱལ་ཁབ་ནང་འཁོད་ལུ་ཉི་ཟླ་སྐར་གསུམ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་མི་ནང་མི་10000ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཚོགས་སྡེ་དེ་གིས་ལས་རིམ་འདི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་འགོ་འདྲེན་འཐབ་སྟེ་ཡོདཔ་ཨིན་མས། ལས་རིམ་གྱི་སྐབས་སྦྱང་བཤད་པ་དེ་སྦེ་ཉི་ཟླ་སྐར་གསུམ་བལྟ་དོ་ཡོདཔ་ད་ལས་རིམ་ནང་གྲལ་ཁར་གཏོགས་མི་མང་ཤོས་ཅིག་གི་དོན་ལུ་དེ་སྦེ་ཉི་ཟླ་སྐར་གསུམ་བལྟ་མི་འདི་འགོ་དང་པ་ཨིན་མས། ཏེ་ཚོགས་པ་དེ་གིས་རྫོང་ཁག་རེ་རེ་ནང་ལུ་ཞག་གཉིས་གཉིས་གསུམ་གསུམ་རེ་སྡོད་དེ་སྦེ་ལས་རིམ་འདི་འགོ་འདྲེན་འཐབ་སྟེ་ཡོདཔ་ད་དེ་ཁར་ནུབ་རེ་ལུ་གྲལ་ཁར་གཏོགས་མི་250དེ་རེ་ཐོ་བཀོད་འབད་ནུག། ཏེ་ཚོགས་སྡེའི་འཐུས་མི་དྲུག་གིས་སྦེ་འགོ་འདྲེན་འཐབ་མི་ལས་རིམ་འདི་གཟའ་པ་སངས་ཀྱི་ཚེ་མཇུག་བསྡུ་ནུག། བསམ་གྲུབ་ལྗོངས་མཁར་ལུ་ཝང་ཕུ་རྒེད་འོག་ལྟེ་བ་དང་སེ་ཆེན་མོ་གཡུས་ཚན་གྱི་བར་ན་སོ་ནམ་ཞིང་ལམ་གསརཔ་ཅིག་བསལ་ཚར་ཏེ་ཡོད་རུང་ཉི་ར་ཨ་མ་ཆུ་སྒོ་ལས་ཟམ་ཅིག་མེད་ནི་དེ་གིས་ཞིང་ལམ་འདི་གཡོག་བཀོལ་མ་ཚུགས་པར་འདུག། ཏེ་དེ་གིས་སྦེ་ད་རེས་སེ་ཆེན་མོ་གི་མི་སེར་ཚུ་རྒེད་འོག་ལྟེ་བ་ལུ་འགྱོ་ནི་གི་དོན་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། སེར་ཆེན་མོ་དང་ཧའི་ལ་གཡུས་ཁའི་མི་ཚུ་གཞན་མི་ས་གོ་ཚུ་ནང་འགྱོ་ནི་གི་དོན་ལས་ཉེ་ར་ཨ་མ་ཆུ་འདི་བརྒལ་དགོ་དོ་ཡོདཔ་ལས་གནམ་བྱཱར་ལུ་གཙང་ཆུ་འདི་བྲལ་མི་ལུ་བརྟེན་ཕར་ཚུར་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་གཙང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཝང་ཕུ་རྒེད་འོག་ལྟེ་བའི་ནང་འགྱོ་ནི་གི་དོན་ལུ་སྤྲིང་ཟམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྒེད་འོག་ལྟེ་བ་ནང་འགྱོ་བའི་སྐབས་སྟབས་མ་བདེཝ་ཐོནམ་མས། སློབ་གྲྭ་དང་སྨན་ཁང་བཟུམ་གྱི་ཚོགས་སྡེ་ཚུ་ཡང་རྒེད་འོག་ལྟེ་བའི་ས་གོ་ནང་ཡོད། ཏེ་ང་བཅས་ལུ་ཟམ་ཅིག་ངེས་པར་དུ་དགོཔ་ཡོད། གཞུང་གི་ཁ་ཐུག་ལས་ཟམ་ཅིག་རྐྱབ་གནང་བའི་རེ་བ་ཡོད། ང་བཅས་ཀྱི་སྣུམ་འཁོར་ཚུ་གཙང་ཆུ་གི་ཉེ་འདབས་ལུ་བཞག་སྟེ་རྐང་སྟོང་སྦེ་འགྱོ་དགོ་པས། ག་དེམ་ཅིག་སྦེ་ཟམ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ཏེ་ཝང་ཕུ་རྒཔོ་དང་འཁྲིལཝ་ད་ཟམ་འདི་ཤུལ་མའི་རྩིས་ལོ་ནང་རྐྱབ་ནི་སྦེ་གྲོས་འཆར་བཀོད་དེ་ཡོད་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་20་དེ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོདཔ་ཨིན་མས། དོ་རུང་རྒཔོ་གིས་སླབ་མིའི་ནང་ཟམ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་400་ལྷགཔ་ཅིག་ལུ་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་འདི་གཟའ་པ་སངས་ཀྱི་ཚེ་ལས་རྩེད་འགྲན་འབད་ནི་འགོ་བཙུགས་ནུག། ཏེ་འགྲན་བསྡུར་འགོ་བཙུགས་པའི་སྐབས་པ་ཟབ་ཟེར་མི་སྡེ་ཚན་གྱིས་ཕོ་བྱ་ཟེར་མི་སྡེ་ཚན་འདི་ཕམ་བཏང་ནུག། ཏེ་རྒྱལ་ཁབ་ནང་ལུ་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ཨིན་མས། ཉིནམ་དང་པའི་སྐབས་ཀྱི་རྩེད་འགྲན་གཉིས་པའི་ནང་སྤྱི་ལོ་2022ལུ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་སྟེ་ཡོད་མི་བྱ་ཁྱུང་སྡེ་ཚན་དང་ཨང་གཉིས་པ་ཐོན་མི་གཞོནམ་སྡེ་ཚན་གྱི་བར་ན་འགོ་འདྲེན་འཐབ་ནུག། དེ་ཁར་སྐུགས་172་སྦེ་མཁྱེན་རྒྱ་གནགཔོ་གྱོན་མི་གཞོནམ་གིས་བྱ་ཁྱུང་གི་སྡེ་ཚན་འདི་ཕམ་བཏང་ཡོདཔ་ཨིན། ཏེ་འགྲན་བསྡུར་འདི་ནང་སྡེ་ཚན་12ཀྱིས་དོ་འགྲན་འབད་དོ་ཡོདཔ་ཨིན་མས། ད་ཨེ་ལིག་འདི་ག་དེ་སྦེ་འགོ་བཙུགས་སྨོ་ཟེར་བ་ཅིན་ཧེ་མ་ར་ང་བཅས་བི་ལིག་ཟེར་བའི་ཊོར་ན་མེནཊ་ཅིག་རྩེ་ནི་ཡོད་པས་ལགས། བི་ལིག་ནང་ལས་མར་ལས་ཊིམ་དྲག་ཤོས་དྲག་ཤོས་འདི་ཚུ་ཡར་འཐུ་སྟེ་གི་སྦེ་ཨང་དང་པ་གཉིས་པ་གསུམ་པ་བཞི་པ་ཐོབ་ཐོབ་མི་འདི་ཚུ་ཡར་བཙག་འཐུ་གྲུབ་སྟེ་གི་སྦེ་འོང་མི་ཙང་ཙང་ཨིན་ལགས། ག་ར་ལྕོགས་གྲུབ་འབད་མི་ཙང་ཙང་ར་ཡོད་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་རྩེད་འགྲན་འབད་མི་སྡེ་ཚན་འབད་བ་ཅིན་སྡེ་ཚན་12ཡོད་ལགས། ཏེ་ཟླཝ་གཉིས་ཀྱི་རིང་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་སྡེ་ཚན་རེ་གིས་གཞན་མི་སྡེ་ཚན་ཚུ་དང་གཅིག་ཁར་ཚར་གཉིས་རེ་དོ་འགྲན་འབད་ནི་གི་ལས་རིམ་འདུག། པླེ་ཨོཕ་འབད་བ་ཅིན་ཏེ་ཊོབ་8རྐྱངམ་ཅིག་ང་བཅས་སེ་ལེཀཊ་འབད་འོང་ལགས། ཊོབ་8ནང་ལས་ཏེ་ཨ་ནཱ་ལས་བེསཊ་ཨོཕ་ཐི་རི་སྦེ་སི་རིསི་ཐི་རི་སྦེ་རྐྱབ་འོང་ལགས། ཨ་ནཱ་ལས་ཏེ་ག་རྒྱལ་མི་དེ་ཡར་ཕའི་ནཱལ་ནང་སྦེ་འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། ཏེ་ཁ་ཙ་འགྲན་བསྡུར་གྱི་ཉིནམ་གཉིས་པའི་ནང་ཐིམ་ཕུག་མེ་ཇིཀསི་གིས་ཌེ་ལི་ཀུའེནསི་གི་སྡེ་ཚན་འདི་སྐུགས་11གིས་ཕམ་བཏང་ནུག། དེ་བཟུམ་སྦེ་བླུ་མེ་ཇིཀསི་གིས་ག་རབསི་གི་སྡེ་ཚན་ལས་སྐུགས་92དང་74སྦེ་རྒྱལ་ཁ་ཐོབ་ནུག། འགྲན་བསྡུར་འདི་ཡང་འབྲུག་བཱསི་ཀེཊ་བོལ་ཚོགས་པ་གིས་ཝེབསི་གློ་བཱལ་དང་ཨོསི་ཊེ་ལི་ཡ་ལུ་ཡོད་པའི་ཀར་ཊིན་གཙུག་ལག་སློབ་སྡེ་དང་ཀར་ཊིན་མཐོ་རིམ་སློབ་གྲྭ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་5བཙུགས་ཏེ་ཡོད་རུང་བསྟན་སྲུང་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་དང་གཅིག་ཁར་ནངས་པ་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནི་གི་ལས་རིམ་འདུག། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་གྱི་ཁེ་ཕན་འདི་འབྲུག་མི་ག་ར་ལུ་ཐོབ་ཚུགས་ཟེར་ཨིན་མས། ཐའི་ལེན་གཞུང་གིས་རྒྱལ་ཁབ་93གྱི་དོན་ལས་བཅོས་ཐམ་ཡངས་ཆག་གི་གསལ་བསྒྲགས་འབད་མི་དང་བསྟུན་འབྲུག་མི་ཚུ་གིས་ཡང་རྒྱལ་ཁབ་དེ་ནང་བཅོས་ཐམ་ཚུ་མེད་པར་འགྱོ་ཚུགས་ནི་མས། རྒྱལ་ཁབ་ནང་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨེ་ལིག་གི་འགྲན་བསྡུར་འདི་ལོ་གཉིས་ཀྱི་རྒྱབ་ལས་ལོག་སྟེ་འགོ་འདྲེན་འཐབ་ནི་འགོ་བཙུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་25ཆད་པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་མནའམ་ལེན་ནི་སྨན་སྦྱོར་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་སྦྱིན་སྲེག་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་1ལས་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ཁབ་ལས་ལོག་འབྲུག་ལུ་འོང་པ་ཅིན་དངུལ་ཀྲམ་25000ལས་བརྒལ་འབག་འཐབ་མི་ཆོག་ཟེར་ཨིན་མས། ཨིན་རུང་ག་དེམ་ཅིག་སྦེ་དངུལ་ཀྲམ་25000ལས་བརྒལ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཀྲམ་ཚུ་རྒྱལ་གཞུང་འབྲུག་གི་འགག་སྡེ་དང་འོང་འབབ་དང་ཅ་དམ་ལས་ཁུངས་ཡང་ན་འབྲེལ་ཡོད་དབང་འཛིན་ཚུ་ལུ་གསལ་སྟོན་འབད་དགོ་ཟེར་ཨིན་མས། དེ་བཟུམ་སྦེ་ངོ་རྐྱང་ཚུ་གིས་ཚད་གཞི་ལས་བརྒལ་དངུལ་འབག་མི་དང་ཡང་ན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་མ་ལེན་དེ་ལས་འབྲེལ་ཡོད་དབང་འཛིན་ལུ་གསལ་སྟོན་མ་འབད་བ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་དོན་ལུ་མཐུན་རྐྱེན་ཞབས་ཏོག་གི་འཐུས་དང་གཞན་ཕྱགས་སྙིགས་ཀྱི་འཐུས་བསྡུ་ལེན་ཚུ་སྤྱི་ཟླ་6པའི་སྤྱི་ཚེས་3ལས་30ཚུན་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་དུས་ཚོད་ཀྱི་ནང་འཁོད་ཡོངས་འབྲེལ་གྱི་ཐོག་ལས་དང་ཡང་ཅིན་ཁྲོམ་སྡེ་ཡིག་ཚང་ནང་ལུ་བྱོན་ཐོག་ལས་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་མཐུན་རྐྱེན་གྱི་འཐུས་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཏབ་པ་ཅིན་ལོ་རེ་ནང་ཉེས་ཆད་བརྒྱ་ཆ་24རེ་ཕོག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phuntsum.bt དང་ཡང་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འཐུས་ཚུ་ཡོངས་འབྲེལ་གྱི་ཐོག་ལས་སྟབས་ནི་ནང་སྟབས་མ་བདེཝ་རེ་ཐོན་པ་ཅིན་17871894དང་77222814ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1ལས་འགོ་བཙུགས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དངུལ་གསལ་སྟོན་ལམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་ཡང་Anti Money Laundering དང་Countering of Financing of Terrorism གི་བཅའ་ཁྲིམས་2022ཅན་མའི་དོན་ཚན་186པ་དང་འཁྲིལཝ་ད་ངོ་རྐྱང་ཚུ་རྒྱལ་ཁབ་ནང་ལས་ཕྱི་ཁ་དང་ཕྱི་རྒྱལ་ལས་ལོག་འབྲུག་ལུ་འོང་པ་ཅིན་ཡུ་ཨེསི་ཌི་10000ལས་ལྷག་སྟེ་འབག་འཐབ་མི་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་ལས་ལྷག་སྟེ་འབག་དགོ་པ་ཅིན་འབྲེལ་ཡོད་སྒོ་ར་ཁའི་ཅ་དམ་ཡིག་ཚང་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ཕྱི་དངུལ་བརྗེ་སོར་གྱི་བཅའ་ཁྲིམས་2022ཅན་མའི་དོན་ཚན་བདུན་པ་དང་འཁྲིལཝ་ད་ཡུ་ཨེསི་ཌི་10000ལས་ལྷག་སྟེ་འབག་དགོཔ་རེ་ཐོན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོཔ་དང་དངུལ་ཚུ་འབྲེལ་ཡོད་ཅ་དམ་ལས་ཁུངས་ནང་ལུ་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་གནད་དོན་ཐོག་ལུ་མ་གནས་པ་ཅིན་དངུལ་ཚུ་དབང་བཟུང་འབད་ནི་ཟེར་ཨིནམ་ད་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། གནས་སྤོ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་གནས་བརྟན་རིན་པོ་ཆེ་དབུ་བཞུགས་ཐོག་སྤྱི་ཟླ་6པའི་སྤྱི་ཚེས་1ལས་6ཚུན་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་སངས་རྒྱས་སྨན་བླའི་གཟུངས་སྔགས་དུང་ཕྱུར་བསགས་གནང་ནི་ཟེར་མས། དེ་སྐབས་རིན་པོ་ཆེ་གིས་སྤྱི་ཟླ་6པའི་སྤྱི་ཚེས་1ཉིནམ་ཆུ་ཚོད་1ལུ་སངས་རྒྱས་སྨན་བླའི་བཀའ་དབང་གནང་ནི་དང་སྤྱི་ཚེས་2ཀྱི་ཉིནམ་ཆུ་ཚོད་1ལུ་འོད་དཔག་མེད་ཀྱི་དབང་དེ་ལས་སྤྱི་ཚེས་6ལུ་ཚེ་ཁྲིད་རྡོ་རྗེ་ཕྲེང་བ་གནང་ནི་ཟེར་མས། འདི་ནང་བྱོན་མི་ཚུ་གིས་ཚོགས་ཕུལ་ནི་གི་དོན་ལུ་ཤིང་འབྲས་དང་ཨོམ་དེ་ལས་ཆུ་ཚུ་འབག་འོང་གནང་ཟེར་མས། དེ་བཟུམ་སྦེ་དེ་ནང་ལུ་བྱོན་མི་ཚུ་གི་དོན་ལུ་སྒྲོམ་བཟའ་དང་ཉི་མའི་གསོལཝ་ཚུ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་171363དང་777635དང་77768915་དེ་ལས་17111284་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་སྲོལ་རྒྱུན་ནང་ལོ་ངོ་12ཀྱི་བར་ན་ཚར་རེ་གནམ་ལོ་འབྲུག་ལོ་གི་སྐབས་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་འདོད་ཆོག་གནང་སྲོལ་ཡོད་མི་དང་བསྟུན་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཐོག་དགེ་འདུན་དམངས་ཀྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རང་ཟླ་4པའི་26ལས་གནམ་གང་ཚུན་ཉིན་གྲངས་ལྔའི་རིང་ལུ་འབྲུག་ལོ་འདོད་ཆོག་གནང་ནི་ཨིནམ་ལས་རང་སོའི་ཐུགས་འདོད་བཞིན་ཀླུ་རྫས་དང་དེ་ལས་སྙན་དར་ཚུ་ཕུལ་བར་བྱོན་གནང་ཟེར་གཞུང་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བའི་ཤུལ་ཧེ་མའི་གཟའ་ཉིམ་ལུ་ཐིམ་ཕུག་ལུ་ལོག་ཕེབས་གནང་ཡི། སྤ་རོ་ལུ་རིན་ཆེན་གཏེར་མཛོད་ཀྱི་དབང་ལུང་ཁྲིད་གསུམ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་15དེ་ཅིག་འཛོམས་དོ་ཡོདཔ་ཨིན་མས། འཇིགས་མེད་དཔལ་ལྡན་རྡོ་རྗེ་གིས་བལ་པོ་ལུ་ཡོད་པའི་མའུནཊ་ཨེ་ཝ་རེསཊ་གུ་འཛེགས་པའི་ཤུལ་གཟའ་མིག་དམར་ལུ་ལོག་སྟེ་རྒྱལ་ཁབ་ནང་ལྷོད་ཅི། མི་དབང་མངའ་བདག་རིན་པོ་ཆེ་གིས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བའི་ཤུལ་ཧེ་མའི་གཟའ་ཉིམ་ལུ་ཐིམ་ཕུག་ལུ་ལོག་ཕེབས་གནང་ཡི། བདུན་ཕྲག་གཅིག་གི་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་དགེ་ལེགས་ཕུག་དང་རྩི་རང་རྫོང་ཁག་ཚུ་ནང་གཟིགས་ཞིབ་གནང་ཡོདཔ་ཨིན། དེ་སྒང་མི་དབང་མཆོག་གིས་བསམ་རྩེ་དང་དགེ་ལེགས་ཕུག་ལུ་བདེ་སྲུང་གི་སྦྱོང་བརྡར་ལྟེ་བ་ཁག་ཚུ་ནང་བདེ་སྲུང་སྦྱོང་བརྡར་ཤོག་ཐེངས་63པ་དང་64པ་འབད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་རྫོང་ཁག་ཚུ་ནང་མི་སེར་སྡེ་ཚན་ཚུ་ལུ་མཇལ་འཕྲད་གནང་ཞིནམ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། སྤ་རོ་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་འོད་གླིང་ཟངས་མདོག་དཔལ་རི་ལུ་ རིན་ཆེན་གཏེར་མཛོད་ཀྱི་དབང་ལུང་ཁྲིད་གསུམ་གནང་ས་རྒྱལ་ཁབ་ནང་འཁོད་དང་ཁྱིམ་ཚང་རྒྱལ་ཁབ་ཚུ་ནང་ལས་དད་ཅན་གྱི་མི་སེར་15000་དེ་ཅིག་འཛོམས་དོ་ཡོདཔ་ཨིན་མས། ཟླཝ་ཕྱེད་དང་བཞི་གི་རིང་གནང་ནི་ཨིན་མི་དབང་ལུང་ཁྲིད་གསུམ་དེ་ཡང་ཞེ་ཆེན་རབ་འབྱམས་རིན་པོ་ཆེ་གིས་གནང་དོ་ཡོདཔ་ཨིན་མས། ཏེ་དབང་ལུང་ཁྲིད་གསུམ་གྱི་དེ་གཟའ་ཕུརཔ་ལས་གནང་ནི་འགོ་བཙུགས་ནུག། དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་དེ་ལས་གཙོ་བོའི་སློབ་མ་ཚུ་གིས་གནང་མི་ནང་པའི་ཆོས་ཚུ་གཏེར་ལུ་སྦ་བཞག་ཡོདཔ་ཨིན་མས། སྤྱི་དང་ཁྱད་པར་གྱི་གདམས་པ་མ་ལུས་པ་ཡོངས་སུ་བཟུང་བར་བྱ་སྙམ་པའི་སྒོ་ནས། དེ་ཤུལ་ལས་གཏེར་སྟོན་པ་ཚུ་གིས་གཏེར་སྦེ་བཞེས་གནང་མི་དང་བསྟུན་དུས་རབས་19པའི་ནང་རྙིང་མའི་བླ་ཆེན་བྱམས་མགོན་ཀོང་སྤྲུལ་བློ་གྲོས་མཐའ་ཡས་དང་འཇམ་དབྱངས་མཁྱེན་བརྩེ་དབང་པོ་ཚུ་གིས་བསྡུ་སྒྲིག་གནང་མི་དང་བསྟུན་མཚན་ཡང་རིན་ཆེན་གཏེར་མཛོད་ཟེར་གསོལ་གནང་ནུག། སངས་རྒྱས་ཀྱི་གསུང་བཀའ་མ་ཟེར་མི་ཅིག་དང་གཏེར་མ་ཟེར་མི་ཅིག་ཡོདཔ་ཨིན་ལགས། ཏེ་ཨ་ནི་གཏེར་མ་ཟེར་མི་འདི་བོད་གངས་ཅན་གྱི་ལྗོངས་ལུ་གཏེར་སྟོན་སངས་རྒྱས་བླ་མ་ཟེར་མི་འདི་བྱོན་མི་འདི་ལས་འགོ་བཙུགས་ཏེ་གི་སྦེ་གཏེར་ཆེན་མཆོག་གྱུར་གླིང་པ་ཚུན་ཚོད་ཀྱི་བར་ན་བྱོན་མི་གི་ཏེ་ཨ་ནི་གཏེར་སྟོན་པ་འདི་ཚུ་གིས་བཞེས་ཏེ་ཡོད་མི་གི་གཏེར་འདི་ཚུ་ག་ར་ཚུར་བཅུད་བསྡུས་ཏེ་གི་སྦེ་ཡོད་མི་འདི་ལུ་རིན་ཆེན་གཏེར་མཛོད་ཟེར་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཟླཝ་གསུམ་དང་ཏེ་ཨ་ནི་ཕྱེད་ཀ་ཚུན་ཚོད་ཀྱི་བར་ན་ལུ་ག་ར་དབང་ཆེན་དང་དབང་ཕྲན་ག་ར་རྩིས་རྐྱབ་པའི་སྒང་ལས་ཧ་ལམ་696དེ་ཅིག་མེད་གམ་ཟེར་ཕོ་ཚོད་ཅིག་96ལྷག་སུ་ཅིག་ཡོད་ཟེར་ཞུ་ནི་ཨིན་ལགས། ཁྱེད་ར་ཏེ་ད་བཀའ་དབང་ཆེན་མོ་གནང་མི་འབད་བ་ཅིན་ཏེ་སྐྱབས་རྗེ་ད་ཞེ་ཆེན་རབ་འབྱམས་རིན་པོ་ཆེ་ཟེར་མཚན་ད་ཁོང་གིས་སྦེ་བཀའ་དབང་འདི་སྩལ་གནང་ནི་ཨིན་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ར་ད་དབང་དང་ལུང་ཟེར་ཏེ་རྣམ་པ་གཉིས་ཡོད་པའི་གི་ནང་ན་ལས་དེ་ལས་ད་དེ་བཟུམ་སྦེ་ལུང་གི་དུས་ཁར་ལྷོདཔ་ད་ལུ་ཏེ་ང་བཅས་ར་ཏེ་ཨ་ཚང་རྒྱལ་སྲས་ཏེ་འགྱུར་མེད་ད་རྡོ་རྗེ་མཆོག་སྤྲུལ་རིན་པོ་ཆེ་སྦེ་གནང་ནི་ཨིན་ཟེར་ཞུ་དོ་ལགས། དབང་ལུང་ཁྲིད་གསུམ་གནང་ས་ལུ་རྒྱལ་ཁབ་སོ་སོ་ནང་ལས་དང་དམིགས་བསལ་གྱིས་ར་རྒྱ་གར་དང་བལ་པོ་ལས་ནང་པའི་ཆོས་འཛིན་མི་ཚུ་འཛོམས་དོ་ཡོདཔ་ཨིན་མས། ཏེ་དབང་ལུང་ཁྲིད་གསུམ་གྱི་ལས་རིམ་འདི་མཁྱེན་སྤྲུལ་ཀརྨ་འཇིགས་མེད་ཀྱིས་འགོ་འདྲེན་འཐབ་དོ་ཡོདཔ་ད་ཆོས་ཕྱོགས་ཀྱི་ལས་རིམ་འདི་སྤྱི་ཟླ་དགུ་པའི་ཟླ་ཕྱེད་ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་མགྱོགས་པ་ར་ལམ་བསུབས་ཏེ་ཡོད་མི་ཚུ་གི་སྐོར་ལས་དུས་ཐོག་ལུ་བརྡ་དོན་ཚུ་དུས་མཐུན་འབད་ཚུགས་པའི་ལམ་ལུགས་ཅིག་འགོ་བཙུགས་ནི་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་རྒྱབ་སྐྱོར་འབད་དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཟོ་ཡོད་མི་འབྲུག་ལམ་འགྲུལ་ཉེན་སྲུང་ལམ་ལུགས་འདི་འགྲུལ་འཕྲིན་གྱི་རིམ་ལུགས་དང་ཡོངས་འབྲེལ་འཆར་སྒོ་སྦེ་འོང་ནི་ཨིན་མས། དེ་གི་དོན་ལས་གཟའ་ཕུརཔ་ལུ་རྒྱལ་ས་ལུ་སྦེ་རྒྱལ་ཁབ་ནང་འཁོར་ལམ་བདའ་སྟེ་རྐྱེན་ངན་ཚུ་མར་ཕབ་འབད་ནིའི་ཐབས་ལམ་ཚུ་གི་སྐོར་ལས་གནད་དོན་ཁག་དྲུག་གུ་གསལ་ཞུ་ཕུལ་མི་གི་གྲས་ལས་གཅིག་ལམ་ལུགས་འདི་གི་སྐོར་ལས་ཨིན་མས། ལམ་ལུགས་འདི་ལུ་བརྟེན་འགྲོ་འགྲུལ་འབད་མི་ཚུ་འཁོར་ལམ་བསུབས་ཡོད་མི་རྐྱངམ་གཅིག་གིས་མ་དོ་བར་ལམ་དང་ལམ་ཉམས་བཅོས་འབད་མི་དང་ཉེན་ཁ་ཡོད་པའི་བརྡ་དོན་ཚུ་ཡང་ཐོབ་ཚུགས་ནི་ཨིན་མས། ད་རུང་ལམ་བསུབས་ཡོད་པ་ཅིན་ལམ་ལུགས་འདི་གིས་སྦེ་ལམ་སོ་སོ་ནང་ལས་འགྱོ་སའི་བརྡ་དོན་ཡང་ཐོབ་ཚུགས་ཟེར་ཨིན་མས། ང་བཅས་ཀྱི་ཨེཔསི་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སླབ་པ་ཅིན་ང་བཅས་ཀྱི་ཨེཔསི་འདི་ཨོ་པཱན་འབདཝ་ཅིག་ང་བཅས་འབྲུག་རྒྱལ་ཁབ་ཀྱི་མེཔ་འདི་སྟོན་ཚུགས་པས། སོ་ང་བཅས་རྒྱལ་ཁབ་ཀྱི་མེཔ་འདི་སྟོནམ་ད་ལུ་རོཌ་བོ་ལོཀ་འདི་ག་ཏེ་འགྱོ་ཡི་ག་འདི་ཚུ་ག་ར་ང་བཅས་མེཔ་འདི་ནང་ལུ་བིལིངཀ་འབད་སྦེ་རེཌ་སིག་ནཱལ་ནང་ལུ་སྟོན་ཏེ་འོང་ལགས། སོ་རེཌ་སིག་ནཱལ་འདི་ནང་ལུ་ང་བཅས་ཀྱི་ཨེཔ་ཅིག་ག་ཅི་སྟོན་འོང་སླབ་པ་ཅིན་འདི་རོཌ་བོ་ལོཀ་འདི་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། ནམ་བྱུང་བྱུངམ་ཨིན་ན། དེ་ལས་རོཌ་བོ་ལོཀ་འདི་ནམ་སེལ་ཚུགསཔ་ཨིན་ན། འདི་ཚུ་གི་སྐོར་ལས་ཨིན་ཕོར་མེ་ཤཱན་ག་ར་ང་བཅས་ཁ་གསལ་སྦེ་བྱིན་ཚུགས་ཟེར་ཞུ་ནི། ད་རུང་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་གྲ་སྒྲིག་ཚུད་དེ་ཡོད་རུང་ལམ་ལུགས་འགོ་བཙུགས་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་ལས་རྒྱལ་སྤྱིའི་ཨའི་པི་ཟེར་མི་ཁ་བྱང་འདི་ལུ་སྒུག་དོ་ཡོདཔ་སྦེ་བཤད་ཅི། ཏེ་ལམ་ལུགས་འདི་གི་ཞབས་ཏོག་འགོ་བཙུགས་པའི་སྒང་ལས་ལུང་ཕྱོགས་ཀྱི་ཡིག་ཚང་ཚུ་གིས་ལམ་བསུབས་ཡོད་མི་གི་བརྡ་དོན་ཚུ་བཙུགས་ནི་ཨིན་མས། དེ་དང་གཅིག་ཁར་ལས་འགུལ་འདི་གིས་མོ་བཏབ་བཟུམ་ཅིག་སྦེ་གཞུང་ལམ་བདའ་སྟེ་ཆུའི་གཡུར་བ་དང་སྣུམ་འཁོར་ཐུག་རྐྱེན་བཀག་ནི་གི་མཐུན་རྐྱེན་ཚུ་ལེགས་ཤོམ་སྦེ་བཟོ་ནི་ཨིན་མས། ཏེ་ད་རེས་དེ་བཟུམ་གྱི་མཐུན་རྐྱེན་འདི་ཚུ་ཀྲོང་གསར་བཞི་དང་སྤུ་ན་ཁ་ཁ་ལས་ཁ་དེ་ལས་བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་ལུ་འགོ་བཙུགས་ཏེ་འདུག། ཆུ་རུད་དང་གཅིག་ཁར་འོང་མི་ཨ་ནི་རྡོ་དང་ས་འདི་ཚུ་ཏེ་མར་ལམ་ལུ་ལམ་གྱི་ཨ་ནི་ག་ཅི་ལོ་པེབ་མེནཊ་ཟེར་རུང་ལམ་གྱི་ཨ་ནི་ཝོལ་འདི་ཚུ་འདི་མེདཔ་མ་བཏང་ནི་གི་དོན་ལས་ཏེ་མར་ཨ་ནི་ཀལ་བརཊ་ཟེར་མི་ཨ་ནི་ག་ཅི་ལོ་ཆུ་གི་གཡུར་བ་འདི་སྦོམ་སྦེ་བསལ་ཞིན་ན་ལམ་ལུ་མ་གནོདཔ་སྦེ་ཏེ་ཡར་ལས་འོང་མི་འདི་ཚུ་ག་ར་ཕྲང་སྦེ་མར་ལམ་འོག་ལས་མར་ལེགས་ཤོམ་སྦེ་འགྱོ་ཚུགསཔ་སྦེ་བཟོ་ནི་གི་ཨིན་ཟེར་ཨིན་ལགས། རྒྱལ་ཁབ་ནང་གི་འཁོར་ལམ་བདའ་སྟེ་རྐྱེན་ངན་ཚུ་མར་ཕབ་འབད་ནི་གི་ལོ་6་གི་ལྕོགས་གྲུབ་ཡར་དྲག་བཏང་ནི་གི་ལས་འགུལ་འདི་གི་དོན་ལས་མ་དངུལ་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་ཡོདཔ་ད་ལས་འགུལ་འདི་དུས་ཅི་སྤྱི་ཟླ་བདུན་པའི་ནང་མཇུག་བསྡུ་ནི་ཨིན་མས། Techniques ང་བཅས་ཀྱིས་ལས་འགུལ་འདི་ནང་ལུ་ལག་ལེན་འཐབ་ཡོད་མི་གི་ཐབས་ཤེས་འདི་ཚུ་དང་ལམ་སྟོན་བཟོ་སྟེ་ཡོད་མི་འདི་ཚུ་འགྲོ་འགྲུལ་དང་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་ག་ར་གི་ནང་ལུ་ལག་ལེན་འཐབ་ནི་སྦེ་ཡོད། ཏེ་སྤྱི་ལོ་2018ལུ་འགོ་བཙུགས་མི་ལས་འགུལ་འདི་ཡང་རྒྱལ་ཁབ་ནང་འཁོར་ལམ་བདའ་སྟེ་རྐྱེན་ངན་མ་ཕབ་འབད་ནི་གི་ཐབས་ལམ་ཚུ་ལག་ལེན་འཐབ་ནི་གི་དོན་ལས་ལས་ཁུངས་ཀྱི་ལྕོགས་གྲུབ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ནུག། མོ་བཏབ་ལས་འགུལ་འདི་མཇུག་བསྡུ་བའི་སྒང་ལས་ཐབས་ལམ་འདི་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལུ་ཡོད་པའི་འབྲུག་པའི་ཁྱད་ཆོས་ཚུ་གིས་གཡོག་བཀོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་སྤྱི་ལོ་2019ལུ་ཆ་འཇོག་གནང་ཡོདཔ་ད་སྲིད་བྱུས་ལག་ལེན་འཐབ་མི་དབང་འཛིན་འདི་ཡང་དེ་ཁར་གྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཨིན་མས། ཨིན་རུང་གཞན་ཧིང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བའི་ཤུལ་སྲིད་བྱུས་ལག་ལེན་གྱི་ཐད་ཁར་ལུ་ཡང་ཁ་གསལ་ཅིག་མེདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ད་རེས་སྲིད་བྱུས་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་མཉམ་འབྲེལ་ལས་དོན་ཡིག་ཚང་གི་སྲིད་བྱུས་མཉམ་སྡེབ་དེ་མཉམ་སྡེབ་དང་གཅིག་མཚུངས་བཟོ་ནིའི་ལས་འགུལ་དང་འབྲེལ་བསྐྱར་ཞིབ་འབད་དོ་ཟེར་ཧ་གོ་ཡི། ལྷན་རྒྱས་གཞུང་ཚོགས་ཡིག་ཚང་གིས་བཀོད་མི་ནང་སྲིད་བྱུས་འདི་གི་ལག་ལེན་གྲ་སྒྲིག་དང་ཕན་ཐོགས་ཡོདཔ་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་འོང་ཟེར་ཨིན་མས། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་2019ཅན་མ་འདི་དབང་པོ་སྐྱོན་ཅན་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་རྩིས་རྐྱབ་མི་སྲིད་བྱུས་ཆ་ཚང་ཅིག་ཨིན་མས། ཏེ་སྲིད་བྱུས་འདི་ནང་འདྲ་མཉམ་དང་འབྲེལ་ཚུགས་ཀྱི་མི་སྡེ་ཅིག་བཟོ་ནིའི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་དཔའ་བཅམ་སྟེ་ཡོདཔ་ཨིན་མས། དང་ལེན་འཆར་གཞི་དང་འཁྲིལ་བ་ཅིན་སྲིད་བྱུས་འདི་ལོ་ལྔའི་བར་ན་ཚར་རེ་བསྐྱར་ཞིབ་འབད་དེ་དགོཔ་ཐོན་པ་ཅིན་བསྐྱར་བཟོ་འབད་དགོཔ་སྦེ་ཨིན་མས། དེ་གུ་ལོ་ལྟར་ལྟ་རྟོག་དང་ལཱ་དང་ལས་རིམ་ཚུ་དབྱེ་བ་དཔྱད་ནི་འདི་སྲིད་བྱུས་ལག་ལེན་འཐབ་མི་ལས་སྡེ་འདི་གིས་འབད་དགོཔ་སྦེ་ཨིན་མས། ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བའི་ཤུལ་ད་རེས་ལག་ལེན་འཐབ་མི་ལས་སྡེ་ཅིག་མེད་ཟེར་ཨིན་མས། ལས་ཁུངས་འབད་རུང་ཏེ་ད་ང་བཅས་ཀྱི་ལྷན་ཁག་འབད་རུང་ཅིག་ཏེ་གཞུང་གིས་ཨ་ནི་སྦེ་ཅིག་ཏེ་ངོས་འཛིན་གནང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་སྲིད་བྱུས་ནང་ལུ་བཀོད་དེ་ཡོད་མི་གི་ཏེ་དེ་ནང་ལུ་ཕྱག་ལཱ་འདི་ཚུ་མཛད་དགོཔ་འདི་ཚུ་ག་ར་ང་བཅས་ཀྱིས་གཅིག་ཁར་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ང་བཅས་ཀྱི་ཏེ་དབང་པོ་སྐྱོན་ཅན་གྱི་སྤྱིར་བཏང་དབང་པོ་སྐྱོན་ཅན་གྱི་མི་ངོམ་འདི་ཚུ་གི་ལགས་ཁོང་གི་ཏེ་མི་ཚེ་ནང་ལུ་ཕོག་སྟེ་ཡོད་པའི་གི་དཀའ་ངལ་དང་གདོང་ལེན་འདི་ཚུ་ཏེ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། All of us OPDs are very concerned because we are doing our level best. ང་བཅས་ག་ར་ཚ་གྱང་ལང་སྟེ་ཡོད། ང་བཅས་ཀྱི་ཁ་ཐུག་ལས་སྲིད་བྱུས་འདི་ནང་ཡོད་པའི་དབང་ཆ་ཚུ་དང་ཞབས་ཏོག་ཚུ་གི་སྐོར་ལས་བརྡ་སྤྲོད་འབདཝ་སྦེ་ས་ཡོད། ཨིན་རུང་ད་རེས་ག་འབད་ས་འགྱོ་ན་ཡང་མི་ཤེས་པས། Be in place and all that, but now we don't know who to go to. ང་བཅས་རྒྱང་བསྒྲགས་ཀྱིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་མི་མཉམ་འབྲེལ་ལས་དོན་ཡིག་ཚང་གི་སྲིད་བྱུས་མཉམ་སྡེབ་དང་གཅིག་མཚུངས་བཟོ་ནིའི་ལས་འགུལ་འདི་མཇུག་བསྡུ་བའི་ཤུལ་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས་ཟེར་ཧ་གོ་ཡི། ཏེ་ཡིག་ཚང་འདི་གིས་བཀོད་མི་ནང་ཁོང་གི་ཁ་ཐུག་ལས་ཟླཝ་དྲུག་ལྷགཔ་ཅིག་གི་རིང་ལས་འགུལ་འདི་ལུ་ལཱ་འབད་ཡི་ཟེར་ཨིན་མས། ལས་འགུལ་འདི་ནང་སྲིད་བྱུས་50མ་ལངམ་ཅིག་བསྐྱར་ཞིབ་འབད་ས་ལས་སྲིད་བྱུས་བཞི་དེ་ཅིག་དབང་པོ་སྐྱོན་ཅན་དང་མི་རྒས་ཤོས་དེ་ལས་ཨ་ལུ་ཚུ་གི་དོན་ལུ་ཨིན་མི་མི་སྡེ་ཉེན་སྲུང་དང་འབྲེལ་བ་ཡོད་མི་ཚུ་ཨིན་མས། འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017ཅན་མ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་སྐྱོན་ཅན་འབད་མི་སྟོང་ཕྲག་ཕྱེད་དང་16ལྷགཔ་ཅིག་ཡོདཔ་ཨིན་མས། དེ་ཚུ་གི་གྲས་ལས་སྟོང་ཕྲག་བརྒྱད་ལྷགཔ་ཅིག་ཨམ་སྲུ་དང་སྟོང་ཕྲག་ཕྱེད་དང་བརྒྱད་མ་ལངམ་ཅིག་ཕོ་སྐྱེས་ཚུ་ཨིན་མས། དེ་ལས་དབང་པོ་སྐྱོན་ཅན་འབད་མི་སྟོང་ཕྲག་གསུམ་ལྷགཔ་ཅིག་ཁྲོམ་སྡེའི་ས་གོ་ཚུ་ནང་སྡོད་དོ་ཡོདཔ་ད་སྟོང་ཕྲག་ཕྱེད་དང་13ལྷགཔ་ཅིག་གྲོང་གསེབ་ས་གནས་ཚུ་ནང་སྡོད་དོ་ཡོདཔ་ཨིན་མས། དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་ཀྱིས་མ་དོ་བར་མི་སྡེ་ཉེན་སྲུང་གི་སྲིད་བྱུས་ཅིག་ཡང་བརྩམ་དགོཔ་སྦེ་ཞུ་ནུག། མི་སྡེ་ཉེན་སྲུང་འདི་ཡང་དབུལ་ཕོངས་དང་ཉེན་ཁ་མར་ཕབ་དང་བཀག་ནིའི་དོན་ལུ་བཟོ་བཀོད་འབད་དེ་ཡོད་པའི་སྲིད་བྱུས་དང་ལས་རིམ་ཆ་ཚང་ཅིག་ཨིན་མས། ཏེ་གཟུགས་ཀྱི་ཡན་ལག་ལུ་ཏེ་གནམ་མེད་ས་མེད་ཐོ་ཕོག་མི་ཚབས་ཆེན་སྦེ་ཐོ་ཕོག་མི་ཆ་ཁྱབ་འབད་ཟེར་ཅི་རུང་ཏེ་ང་བཅས་ར་མི་སྡེ་གི་ཏེ་འོང་འབབ་དཔལ་འབྱོར་བཟོ་ཐབས་ལུ་གནམ་མེད་ས་མེད་དཀའ་ངལ་དང་གདོང་ལེན་འདི་ཚུ་བྱུང་སྟེ་འདུག། ཏེ་འདི་ཡང་ཏེ་ང་བཅས་ར་མི་ངོམ་འདི་གིས་ཏེ་ཕམ་སྤུན་ཆ་འདི་ཚུ་ཏེ་ཆུ་ཚོད་24ཟེར་མི་འདི་ཏེ་མི་ངོམ་གཅིག་ཁར་ཏེ་སྡོད་དགོཔ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕམ་སྤུན་ཆ་འདི་ཚུ་ཏེ་ལཱ་ས་འགྱོ་མ་ཚུགས་པའི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་ལུ་ཡང་ཏེ་དཀའ་ངལ་ཕོག་སྟེ་འདུག་ཟེར་ཞུ་ནི། When a child with བཟའ་ཚང་ནང་ལུ་ཨ་ལུ་དབང་པོ་ལུ་ཐོ་ཕོག་ཡོད་མི་སྐྱེ་བ་ཅིན་ཁྱིམ་ནང་གི་བཟའ་ཚང་ག་ར་དབང་པོ་སྐྱོན་ཅན་བཟུམ་ཅིག་སྦེ་ཚོརཝ་མས། ཏེ་ང་རའི་སྐོར་ལས་དུམ་གྲ་ཅིག་སླབ་པ་ཅིན་ཧེ་མ་ཞི་གཡོགཔ་སྦེ་ཕྱག་ཞུ་སྟེ་ཡོད་རུང་ངེའི་བུ་འདི་སྐྱེ་བའི་ཤུལ་གཡོག་ནང་ལས་དགོངསམ་ཞུ་ཡི། འདི་ཡང་ང་ར་བཟུམ་སྦེ་གཞན་མི་ཚུ་གིས་ངེའི་བུ་འདི་ལུ་གཅེས་སྐྱོང་དང་བདག་འཛིན་འཐབ་མི་མེདཔ་འོང་ཟེར་མནོ་ཡི། དེ་གིས་སྦེ་ངེའི་འོང་འབབ་ཅིག་དེ་གིས་ཆེ་སོ་ཡི། Many like that ལགས། མཐོ་གནམ་ས་མ་ཕོག་མི་དེ་ར་འབད་བ་ཅིན་ཏེ་ང་བཅས་ཀྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གིས་འདི་ནང་ལུ་གོ་སྐབས་ལེན་ཚུགས་པས་ལགས། དེ་འབདཝ་ད་ལུ་ད་ང་བཅས་ཀྱི་ཨ་ཙི་ཐོ་སྦོམ་སྦེ་ར་ཕོག་མི་འདི་ཚུ་གིས་འདི་ད་གོ་སྐབས་ཡོད་དེ་འབད་རུང་ཁོང་གིས་འདི་ནང་ལུ་གོ་སྐབས་ལོངས་སྤྱོད་ནི་གི་ཁོང་ལུ་རང་དབང་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ལུ་འདི་ད་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་ལགས་འཐུས་ཀྱི་ཁ་ཐུག་ལས་འབད་རུང་ཏེ་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ཁོང་གི་མི་ཚེ་སྐྱོང་ནི་ནང་ལུ་ད་ཁོང་ལུ་དཀའ་སྡུག་ཕོག་མི་འདི་ཨ་ཙི་ཅིག་མར་ཕབ་འབད་ཚུགས་ནི་གི་དེ་སྦེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གིས་དབང་པོ་སྐྱོན་ཅན་ཚུ་མི་ཚེ་སྐྱོང་ནི་གི་དོན་ལས་ལཱ་གཡོག་གི་གོ་སྐབས་བྱིན་ནི་བརྩིས་ཏེ་གཞན་མི་ཉེན་སྲུང་གི་ལམ་ལུགས་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་སློབ་གྲྭ་40ལྷགཔ་ཅིག་ལས་བརྒལ་མེད་མི་འདི་121ལུ་ཡར་སེང་འབད་ནི་སྦེ་ཨིན་མས། ལོ་ལྔ་འཆར་གཞི་13པའི་ནང་གཞུང་གིས་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་ཕན་བདེ་དང་མི་སྡེ་ཉེན་སྲུང་གི་ལམ་ལུགས་ལག་ལེན་འཐབ་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོདཔ་ཨིན་མས། ད་རུང་ལོ་ལྔ་འཆར་གཞི་13པའི་ནང་སྤྱི་ལོ་2029གི་ནང་འཁོད་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་ཡོད་པའི་མཉམ་སྡེབ་སྨན་ཁང་10རྐྱབ་ནི་དང་མི་སྡེ་ནང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་སྦེ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནམ་བྱཱར་གྱི་དུས་ཚོད་ཁར་རྒྱལ་ཁབ་ནང་ས་ཁ་མཐོ་སའི་རྒེད་འོག་ཁག་ལས་མི་སེར་ཚུ་དབྱར་རྩྭ་དགུན་འབུབ་འཐུ་བར་འགྱོ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ལུ་ཁྲིམས་འགལ་གྱི་ཐོག་ལས་འབུབ་འཐུ་མི་ཚུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ནགས་ཚལ་འགོ་དཔོན་དང་དམག་མི་ཚུ་གིས་ས་གནས་འདི་ཚུ་ནང་ཉེན་སྲུང་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་བར་འོང་མི་འདི་ཡར་སེང་འགྱོ་དོ་ཡོདཔ་ད་འབུབ་ལོ་ལེགས་པའི་སྐབས་ཁྲིམས་འགལ་སྦེ་འབུབ་འཐུ་མི་800དེ་རེ་ཡང་ཐོན་དོ་ཡོདཔ་སྦེ་བཤད་ཅི། དུས་ཅི་ས་གནས་འདི་ཚུ་ནང་ཉེན་སྲུང་ལྟ་རྟོག་འབད་མི་ནགས་ཚལ་དང་དམག་མི་གི་གྱངས་ཁ་མར་ཕབ་འགྱོ་སྟེ་ཡོདཔ་ལས་མི་སེར་ཚུ་ཧེང་སྐལ་ར་ཚ་གྱང་ལངས་ཏེ་འདུག། སྤྱི་ལོ་2004ལུ་གཞུང་གིས་དབྱར་རྩྭ་དགུན་འབུབ་འཐུ་ནི་འདི་ཁྲིམས་མཐུན་བཟོ་གནང་བའི་ཤུལ་ས་ཁ་མཐོ་སའི་རྒེད་འོག་ཚུ་ལས་མི་སེར་ཚུ་ཁོང་རའི་རྒེད་འོག་ལས་ཆོག་ཐམ་ལེན་པའི་ཤུལ་ཟླཝ་གཅིག་གི་རིང་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་འབུབ་འཐུ་བར་འགྱོ་དོ་ཡོདཔ་ཨིན། ཨིན་རུང་ཧེ་མའི་ལོ་ཚུ་ནང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་མི་སེར་ཚུ་གིས་ཁོང་རའི་ས་གནས་ནང་གི་འབུབ་ཚུ་ལེགས་ཤོམ་ཅིག་སྦེ་འཐུ་མི་ཚུགས་དོ་ཡོདཔ་ཨིན་མས། ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། ཏེ་ད་ནགས་ཚལ་ལས་ལེན་འབདཝ་ད་ལུ་ཏེ་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཏེ་ད་ལྟོ་ཏེ་ནགས་ཚལ་ཁོང་ར་གི་ཡིག་ཚང་ནང་ར་ཏེ་ད་ལྟོ་མི་སྟོབས་ཀྱི་དཀའ་ངལ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་དུས་ཅི་ཏེ་ལོག་ཁོང་རྒྱལ་ཡོངས་བརྒྱ་འཁོར་གླིང་ག་ལུ་ཞུ་བ་ཕུལ་ཞིནམ་ལས་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། ལུ་ན་ནང་ལུ་ཡང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་སྤྱི་ལོ་2022ལུ་ས་གནས་ནང་ཉེན་སྲུང་ལྟ་རྟོག་འབད་མི་ནགས་ཚལ་འགོ་དཔོན་11དང་བསྟན་སྲུང་དམག་མི་15ཡོད་རུང་ད་རེས་ནགས་ཚལ་འགོ་དཔོན་བཞི་ལས་བརྒལ་མེད་ཟེར་ཨིན་མས། འགོ་ཁྲིདཔ་ཚུ་གིས་སླབ་མི་ནང་ལོ་བཞི་དང་ལྔ་གི་བར་ན་འབུབ་ཀྱི་ལོ་ཚར་རེ་ལེན་དོ་ཡོདཔ་སྦེ་རྩིཝ་ལས་དེའི་སྐབས་ཁྲིམས་འགལ་སྦེ་འབུབ་འཐུ་མི་800དེ་རེ་ཁོང་གི་ས་གོ་ནང་ཐོན་ནི་ཡོད་ཟེར་ཨིན་མས། ད་རུང་འགོ་ཁྲིདཔ་ཚུ་གིས་སླབ་མི་ནང་ཉེན་སྲུང་ལྟ་རྟོག་འབད་མི་འགོ་དཔོན་ཚུ་གིས་ས་གོ་ནང་ལུ་དུས་རྒྱུན་དུ་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་མི་ཚུ་ཁོང་གི་ས་གོ་ནང་འཛུལ་འོངམ་མས་ཟེར་བཤད་ཅི། ཏེ་ཁོང་གིས་འབད་བ་ཅིན་གནད་དོན་འདི་ལེགས་ཤོམ་སྦེ་ལྟ་རྟོག་མ་འབད་བ་ཅིན་འབུབ་འཐུ་མི་ཚུ་གཅིག་གིས་གཅིག་གུ་གནོདཔ་བཀལ་ནི་གི་ཉེན་ཁ་འདུག་ཟེར་ཨིན་མས། གཞན་ཧིང་སྤྱི་ཟླ་ལྔ་པའི་ནང་ལུ་ན་ནང་ལུ་ཁྲིམས་འགལ་སྦེ་འབུབ་འཐུ་མི་གཅིག་གུ་ཀྲོབ་མདའི་མདེའུ་ཕོག་སྟེ་ཤི་རྐྱེན་བྱུང་ཡོདཔ་ད་ཁྲིམས་འགལ་སྦེ་འབུབ་འཐུ་མི་སྡེ་ཚན་གཅིག་གིས་རྡོ་བླུག་པའི་སྐབས་ཉེན་སྲུང་ལྟ་རྟོག་འབད་མི་དམག་མི་གཅིག་གུ་ཕོག་སྟེ་གནོདཔ་བཏོན་ཡོདཔ་ཨིན་མས། ཏེ་འགོ་ཁྲིདཔ་ཚུ་གིས་སླབ་མི་ནང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་འབུབ་ཚུ་ཡུན་བརྟན་སྦེ་མི་འཐུ་དོ་ཡོདཔ་ལས་དེ་གིས་མཇུག་ལས་མཇུག་སུ་ཐོན་ཤུགས་ལུ་གནོད་འོང་ཟེར་ཨིན་མས། དེ་གུ་ལ་ནོར་འཚོ་མི་ཚུ་གིས་ཡང་ཁོང་གི་བྱ་ནང་ལས་ཅ་ལ་ཚུ་ཨརཝ་ཤོར་ཡོདཔ་སྦེ་སྙན་ཞུ་འབད་ཡོདཔ་ད་དེ་ཚུ་ཡང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་རྐུ་རྐུ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་གནས་ཁག་ལུ་ཉེན་སྲུང་ལྟ་རྟོག་འབད་མི་བདེ་སྲུངཔ་དང་དམག་མི་ཚུ་བཏང་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་གནད་དོན་དེ་གི་ཐད་ཁར་ལུ་ལས་ཁུངས་ཀྱི་ཁ་ཐུག་ལས་འབད་ཐབས་གཞན་མིན་ནུག་ཟེར་ཨིན་མས། མདོ་ཆེན་གྱིས་སླབ་མི་ནང་འབུབ་འཐུ་མི་ཚུ་གིས་འབུབ་འཐུ་ཆོག་པའི་ས་མཚམས་ཀྱི་སྐོར་ལས་ཧ་མི་གོ་དོ་ཡོདཔ་འོང་ནི་མས་ཟེར་ཨིན་མས། ཏེ་ཁོ་གིས་སླབ་མི་ནང་ལས་ཁུངས་ཀྱི་ཁ་ཐུག་ལས་རྫོང་ཁག་ས་ཁྲམ་ཡིག་ཚང་ཚུ་ལུ་མི་ཚུ་གི་བར་ན་སྟབས་མ་བདེཝ་ཐོན་མ་བཅུག་ནི་དང་མགུ་འཐོམ་མ་བཅུག་ནི་གི་དོན་ལས་ས་མཚམས་ཚུ་གསལ་ཏོག་ཏོ་སྦེ་བཀལ་གནང་ཟེར་ཞུ་བ་འབད་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་གི་སྔོན་མ་ལས་མི་ཡར་འཛུལ་མི་ག་མ་འཛུལ་མི་ག་ཨ་ནི་བལྟ་ནི་གི་འདི་ཨིན་ལགས། ད་ཟླཝ་གཅིག་འདི་མི་ཚུ་ཡར་འཛུལ་ཞིནམ་ལས་ཚུལ་དང་མཐུན་སྦེ་འཐུ་དོ་ག་མི་འཐུ་ག་བལྟ་ནི་ཅིག། ཟླཝ་གསུམ་པ་འབདཝ་ད་འདི་མི་ཚུ་ཟླཝ་གཅིག་ང་བཅས་ཀྱིས་འཐུ་ནི་བྱིན་འོང་མས་ལགས། འཐུ་ནི་བྱིན་ཚརཝ་ཅིག་ཟླཝ་གསུམ་པམ་ནང་འདི་མི་ཚུ་ཚུར་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་འཐོན་འགྱོ་ཡི་ག་མ་འགྱོ་ག་བལྟ་ནི་འགན་ཁུར་འདི་ར་ཨ་ནི་ར་ཨིན་ཟེར། མདོ་ཆེན་གྱིས་སླབ་མི་ནང་ལས་ཁུངས་ཀྱི་དོན་ལུ་ཚ་གྱང་ཆེ་ཤོས་ར་འབུཔ་འདི་ཡུན་བརྟན་སྦེ་བཞག་ནི་འདི་ཨིནམ་ལས་ཧེ་མའི་ལོ་ཚུ་ནང་འབུཔ་གི་ཐོན་ཤུགས་མར་ཕབ་འགྱོ་དོ་ཡོད་མི་དང་བསྟུན་ཡུན་བརྟན་སྦེ་འཐུ་དགོ་པའི་སྐོར་ལས་བརྡ་སྤྲོད་འབད་དོ་ཟེར་ཨིན་མས། དེ་ཡང་མདོ་ཆེན་གྱིས་འབད་བ་ཅིན་གནམ་གཤིས་འགྱུར་བ་དང་ས་གནས་ཀྱི་མི་ཚུ་གིས་འབུཔ་འདི་ཡུན་བརྟན་སྦེ་འཐུ་དགོ་པའི་སྐོར་ལས་མ་ཤེས་ནི་དེ་གིས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གྲོང་གསེབ་ས་གནས་ཚུ་ནང་ལས་ཕར་ན་ཚོད་མ་རནམ་ལས་ཨ་ལུ་ཆགས་མི་དང་དེ་དང་བསྟུན་པའི་ཉེན་ཁ་ཚུ་གི་སྐོར་ལས་གོ་བ་བརྡ་སྤྲོད་དེ་ཅིག་ར་མ་ཐོབ་པར་ཡོདཔ་ཨིན་མས། ཏེ་ཆུ་ཁ་ལུ་ན་ཧིང་ན་ཚོད་མ་རནམ་ལས་ཨ་ལུ་ཆགས་མི་གི་གནད་དོན་བདུན་དེ་ཅིག་ཐོ་བཀོད་འབད་ནུག། དེ་ནང་ལས་གནད་དོན་བཞི་དེ་སྙན་ཞུ་མ་འབད་བར་ཡོད་མི་ཨིནམ་ད་དེ་ཚུ་ག་ར་གྲོང་གསེབ་ས་གནས་ནང་བྱུང་སྟེ་ཡོདཔ་ཨིན་མས། དེ་འབདཝ་ལས་གཟའ་ལྷགཔ་གི་ཚེ་འཛམ་གླིང་ཟླ་ཁྲག་འཕྲོད་བསྟེན་གྱི་ཉིནམ་དང་འབྲེལ་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་དང་ཕུན་ཚོགས་གླིང་ཁྲོམ་སྡེ་གིས་ན་ཚོད་མ་རནམ་ལས་ཨ་ལུ་ཆགས་མི་ཚུ་བཀག་ནི་གི་དོན་ལུ་བརྡ་སྤྲོད་ལས་རིམ་ཅིག་འགོ་བཙུགས་ནུག། འབྲེལ་བ་ཡོད་པའི་ལས་སྡེ་ཚུ་གིས་བརྡ་སྤྲོད་ལས་རིམ་འདི་ཆུ་ཁ་གི་སློབ་གྲྭ་ག་རའི་ནང་འགོ་འདྲེན་འཐབ་ནི་ཨིནམ་ད་ལས་རིམ་འདི་ཕུན་ཚོགས་གླིང་ཁྲོམ་སྡེའི་སློབ་གྲྭ་ཚུ་ལས་འགོ་བཙུགས་ནུག། ཏེ་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེའི་འགོ་དཔོན་ཚུ་གིས་སླབ་མིའི་ནང་ཁྲོམ་ཁའི་མི་ཚུ་དང་ཕྱདཔ་ད་ས་ཟུར་ཁའི་མི་ཚུ་ན་ཚོད་མ་རནམ་ལས་ཨ་ལུ་ཆགས་མིའི་གནད་དོན་གྱི་སྐོར་ལས་དེ་ཅིག་ར་ཧ་མ་གོ་བར་འདུག་ཟེར་ཨིན་མས། Under Phuentsholing Thromde, we have not ཕུན་ཚོགས་གླིང་ཁྲོམ་སྡེའི་འོག་ལུ་ན་ཚོད་མ་རནམ་ལས་ཨ་ལུ་ཆགས་མི་གི་གནད་དོན་ཕུད་རྡོག་ཅིག་ཡང་མ་ཐོན། ཨིན་རུང་དེ་སྦེ་མ་ཐོན་ཚུན་ཚོད་སྒུག་སྡོད་དགོཔ་མེད། མ་གཞི་ན་ཚོད་མ་རནམ་ལས་ཨ་ལུ་ཆགས་མི་འདི་མང་སུ་ཅིག་ས་ཟུར་ཁ་ལས་ཕར་ལུ་ཕམ་དང་ཨ་ལུ་མཉམ་ཞུགས་འབད་མི་དང་མི་ཚུ་གིས་ཁྲིམས་ལུགས་དང་བཀག་ཐབས་ཚུ་གི་སྐོར་ལས་ཧ་མ་གོ་མི་ལུ་བརྟེན་ཏེ་ཐོནམ་ཨིན་མས། Laws and the rules and the prevention methods also. ཕུན་ཚོགས་གླིང་ཁྲོམ་སྡེའི་སློབ་གྲྭ་ཚུ་ལས་སློབ་ཕྲུག་ཚུ་གིས་བཤད་མིའི་ནང་ཁོང་ཆ་ཁྱབ་ཀྱིས་ན་ཚོད་མ་རནམ་ལས་ཨ་ལུ་ཆགས་མི་དང་དེ་དང་བསྟུན་པའི་ཉེན་ཁ་ཚུ་གི་སྐོར་ལས་ཧ་གོ་སྟེ་ཡོད་ཟེར་ཨིན་མས། དེ་ཚུ་ཡང་གོ་བརྡའི་ལས་རིམ་ཚུ་བརྒྱུད་དེ་ཧ་གོ་ཡི་ཟེར་བཤད་ཅི། It can lead to many ན་ཚོད་མ་རནམ་ལས་ཨ་ལུ་ཆགས་པ་ཅིན་སེམས་ཁམས་དང་གཟུགས་ཁམས་གཉིས་ཆ་ར་ལུ་གནོད་པ་འོང་། ང་གིས་ན་ཚོད་མ་རནམ་ལས་ཨ་ལུ་ཆགས་མི་གི་སྐོར་ལས་ང་རའི་ཕམ་དང་སློབ་དཔོན་ཚུ་ལས་ཧ་གོ་ཡི། As they always spread awareness about it. Many girls are now aware of ན་ཚོད་མ་རནམ་ལས་ཨ་ལུ་ཆགས་མི་གི་སྐོར་ལས་བུམོ་ལེ་ཤ་ཅིག་གིས་ཤེས་པས། ཨིན་རུང་མི་རྒན་ཤོས་ཚུ་རྩིས་ཏེ་མི་སྡེ་གིས་དེ་གི་སྐོར་ལས་ཧ་གོ་དགོཔ་འདུག། གོ་བ་བརྡ་སྤྲོད་འབད་མི་དེ་གིས་ཧེང་སྐལ་ཕན་ཐོགས། It will be very, very helpful to the girls. Me and my friends know about ང་དང་ངེའི་ཆ་རོགས་ཚུ་ཌའི་སན་ཟེར་མི་ཚོགས་ཕྲན་གྱི་འཐུས་མི་འབདཝ་ལས་ན་ཚོད་མ་རནམ་ལས་ཨ་ལུ་ཆགས་མི་གི་སྐོར་ལས་ཧ་གོ། ཏེ་གཟའ་ཕུརཔ་ཨ་རྟག་ར་སློབ་ཚན་ཚུ་ཡོདཔ་ལས་དེ་ནང་ན་ཚོད་མ་རནམ་ལས་ཨ་ལུ་ཆགས་མི་ལ་སོགས་པའི་གནད་དོན་ཚུ་གོ་བརྡ་འབདཝ་ཨིན། Types of things, awareness and teenage pregnancies. If they are not this type དེ་བཟུམ་མའི་ལས་རིམ་ཚུ་འགོ་འདྲེན་མ་འཐབ་པ་ཅིན་ཤུལ་ལས་གནད་དོན་ལེ་ཤ་ཐོན་འོང་། དེ་གིས་བུམོ་ཚུའི་སེམས་ཁམས་དང་གཟུགས་ལུ་གནོད་ནི་ཨིན་མས། ཏེ་ལས་རིམ་འདི་ཚུ་ལས་བརྟེན་བུམོ་ཚུ་གིས་ཧ་གོ་སྟེ་ཉེན་སྲུང་དང་ལྡནམ་སྦེ་སྡོད་ཚུགས་ནི་ཨིན་མས། They will be much more aware and then they will be safer. ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེའི་ཁ་ཐུག་ལས་གྲོང་གསེབ་ས་གནས་ཚུ་ནང་ན་ཚོད་མ་རནམ་ལས་ཨ་ལུ་ཆགས་མི་ཚུ་བཀག་ནི་ལུ་བརྩོན་ཤུགས་བསྐྱེད་མི་དང་བསྟུན་འགོ་དཔོན་ཚུ་གིས་འབྲེལ་བ་ཡོད་པའི་ལས་སྡེ་ཆ་མཉམ་ལུ་མཉམ་འབྲེལ་ག་དེ་དྲག་དྲག་འབད་གནང་ཟེར་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཕྱི་ཁ་ལས་སྨན་གཡོགམ་145དང་གཤག་བཅོས་མ་འབད་བའི་ཧེ་མ་དྲན་པ་མེདཔ་སྦེ་བཟོ་ནི་གི་སྨན་ཁབ་རྐྱབ་མི་གསུམ་བཙུགས་ནི་སྦེ་ཡོད་མི་དེ་ཆ་འཇོག་འབད་གནང་ནུག། དེ་བཟུམ་སྦེ་གཞུང་གིས་རྒྱལ་ཁབ་ནང་འཁོད་ལུ་སྨན་གཡོགམ་མ་ལང་པའི་དཀའ་ངལ་དེ་སེལ་ནི་གི་དོན་ལུ་རྒྱལ་ཁབ་ནང་གི་སྨན་གཡོགམ་ཚུ་དུས་ཅི་སྤྱི་ཟླ་བདུན་པའི་ནང་ལུ་བཙུགས་ནི་གི་འཆར་གཞི་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་འཁོད་ལུ་སྨན་གཡོགམ་700དེ་ཅིག་ལང་མ་ཚུགས་པར་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡང་སྨན་གཡོགམ་400དེ་ཅིག་ལང་མ་ཚུགས་པར་ཡོད་ཟེར་ཨིན་མས། ཏེ་རྒྱལ་ཡོངས་གསོ་བའི་ཞབས་ཏོག་གི་མདོ་ཆེན་གྱིས་སླབ་མི་ནང་ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡོད་པའི་སྨན་གཡོགམ་ཚུ་གི་ལཱ་འབད་ནི་གི་དུས་ཚོད་དེ་ཡར་སེང་འབད་དེ་ཡོད་ཟེར་བཤད་ཅི། ད་རུང་ཁོ་གིས་སྨན་གཡོགམ་མ་ལང་པའི་དཀའ་ངལ་དེ་སེལ་ནི་གི་དོན་ལས་ཁག་འབག་ནང་སྨན་གཡོགམ་ཚུ་བཙུགས་ཡི་ཟེར་ཨིན་མས། ཏེ་ཨ་ནི་ལེགས་ཤོམ་ལས་ཨ་ནི་ཚུ་ང་བཅས་ཀྱིས་ད་ག་ཏེ་ཨ་ནི་ད་ལྟོ་ཁག་ཆེ་ས་ནང་ཀི་རི་ཊི་ཀལ་ཨེ་རི་ཡ་ནང་ལུ་ཨ་ནི་ཚུ་ཁོང་ཚུ་ཕར་བཏང་ཞིནམ་ལས་དེ་ལས་ང་བཅས་ཀྱིས་ཕར་གྱི་ད་སྨན་བཅོས་འབད་རུང་ཀོ་ལི་ཊི་ཨོཕ་ཀེར་ཟེར་སླབ་མས་ལགས། ཨ་ནི་འདི་ཀོ་ལི་ཊི་ཨོཕ་ཀེར་འདི་སྦེ་ཏེ་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་ཅིག་བྱིན་ཚུགས་ཟེར་ང་བཅས་ཀྱིས་མནོ་བསམ་བཏང་སྟེ་ར་ཡོད་ལགས། དེ་བཟུམ་སྦེ་སྨན་གཡོགམ་དགོངསམ་ཞུ་སྟེ་ཕྱི་རྒྱལ་ལུ་འགྱོ་མི་ཚུ་ཡང་ལོག་སྟེ་ར་ལྷན་ཁག་ནང་ཁག་འབག་ནང་ལཱ་འབད་མི་སྦེ་འཛུལ་བའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་ཕྱི་ལས་འོང་མི་སྨན་གཡོགམ་ཚུ་ཡང་ལོ་གཉིས་ཀྱི་དོན་ལུ་བཙུགས་ནི་ཨིནམ་ད་ཁོང་ཆ་ཁྱབ་ཀྱི་དངུལ་ཕོགས་ཡང་ཁོང་ར་ལཱ་གི་ཉམས་མྱོང་དང་འཁྲིལ་ཏེ་ཟླཝ་རེ་ནང་ཡུ་ཨེསི་ཌོ་ལར་800་ལས་1000་གི་བར་ན་སྤྲོད་ནི་ཨིན་མས། དེ་དང་གཅིག་ཁར་རྒྱལ་ཡོངས་གསོ་བའི་ཞབས་ཏོག་དང་འཁྲིལ་བ་ཅིན་རྒྱལ་ཁབ་ནང་སྨན་གཡོག་མ་ལང་པའི་དཀའ་ངལ་ཐོན་མི་དེ་ཡང་ཁོང་མང་ཤོས་ཅིག་ར་ཁས་བླངས་སྦེ་དགོངསམ་ཞུ་འགྱོ་མི་དང་དམིགས་བསལ་གྱི་ངལ་གསོ་ནང་འགྱོ་མི་དེ་གིས་ཨིན་མས། ཨིན་རུང་སྨན་གཡོགམ་ཚུ་བཟུམ་སྦེ་དྲུང་འཚོ་ལང་མ་ཚུགས་པའི་དཀའ་ངལ་དེ་དེ་ཅིག་ར་མེད་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་གསོ་བའི་ལཱ་འབད་མི་6000་དེ་ཅིག་ཡོད་ས་ལས་4000་དེ་ཅིག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཕྱག་ཞུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འཇིགས་མེད་དཔལ་ལྡན་རྡོ་རྗེ་གིས་བལ་པོ་ལུ་ཡོད་པའི་མའུནཊ་ཨེ་ཝ་རེསཊ་གུ་ལུ་གཟིགས་འབུལ་ཞུ་གཟའ་མིག་དམར་གྱི་ཚེ་ལོག་སྟེ་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། ཏེ་འཇིགས་མེད་འདི་གཟའ་མིག་དམར་གྱི་ཚེ་སྤ་རོ་གནམ་གྲུ་ཐང་ནང་ལྷོད་པའི་སྐབས་ཁོ་རའི་བཟའ་ཚང་དང་གཞུང་གི་འགོ་དཔོན་ཚུ་གིས་བསུ་བ་འབད་ཡོདཔ་ཨིན། ལགས་སོ། ད་ད་ལྟོ་ང་བཅས་ར་ནཱ་ཏེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་འཇིགས་མེད་དཔལ་ལྡན་རྡོ་རྗེ་གིས་སྦེ་ཏེ་འདི་ནང་ལུ་ང་བཅས་ར་འཛམ་བུ་གླིང་ནང་ལུ་ཡོད་པའི་གི་ཏེ་གངས་རི་མཐོ་ཤོས་ཅིག་ཏེ་མའུནཊ་ཨེ་ཝ་རེསཊ་གུ་ཏེ་ཁོ་གི་ཁ་ཐུག་ལས་སྦེ་ཏེ་མཐར་འཁྱོལ་ཅན་ཅིག་སྦེ་ཏེ་འཛེགས་ཚུགས་ཏེ་གི་སྦེ་ད་རིས་ལོག་སྟེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ལོག་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འཇིགས་མེད་དཔལ་ལྡན་རྡོ་རྗེ་གི་ཁ་ཐུག་ལས་འབད་དེ་འབད་ཟེར་རུང་ཨ་ནི་བཟུམ་སྦེ་གི་ཏེ་གངས་རི་མཐོ་ཤོས་ཅིག་གུ་ཏེ་འཛེགས་ཚུགས་མི་འདི་ལུ་ཏེ་ཁོ་ར་གི་ཁ་ཐུག་ལས་འབད་རུང་ཁོ་ར་གི་སེམས་ཁ་ལུ་ཏེ་སྤྲོ་བ་དང་དེ་ལས་ནམ་ཡང་བརྗེད་མ་ཚུགས་པའི་གི་སྤྲོ་བ་དང་དཔའ་ཉམས་འདི་ཚུ་ཏེ་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཏེ་ང་བཅས་ཀྱིས་དྲི་ལན་ཚུ་འབད་ཡི་ཟེར་ཞུ་ནི། མའུནཊ་ཨེ་ཝ་རེསཊ་ཟེར་འཛམ་གླིང་གི་ལ་མཐོ་ཤོས་ཅིག་ལགས། ད་ཨ་ནཱ་ལུ་ད་ང་ཡང་སྤྱི་ཏོག་གུ་ལྷོདཔ་ད་ག་ཅི་མནོ་ཡི་ཟེར་བ་ཅིན་ད་ལྟོ་ཚུན་ཚོད་བར་ན་རྒྱལ་ཁབ་འདྲཝ་མ་འདྲཝ་གི་རྒྱལ་དར་ཡང་ཕྱར་ཚར་ནུག་ལགས། ཏེ་ང་གིས་ག་ཅི་མནོ་ཡི་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་རྒྱལ་དར་འདི་འབག་སྦེ་ཡར་མའུནཊ་ཨེ་ཝ་རེསཊ་གི་སམ་མིཊ་གུ་ལུ་མོར་ནིང་གི་ཊའིམ་9:30་ནང་ལྷོདཔ་ད་ལུ་གནམ་མེད་ས་མེད་དཔའ་ཉམས་བྱུང་ཡི་ལགས། འབྲུག་སྦེ་སྦེ་ག་གིས་འབད་རུང་རང་འབྲུག་གིས་འབད་བའི་སྒང་ལས་ང་རྐྱངམ་གཅིག་གིས་མེན་པར་འབྲུག་ག་ར་གིས་འབད་འབདཝ་བཟུམ་སྦེ་ར་དཔའ་ཉམས་བྱུང་ཡི་ཟེར་ཞུ་ནི་ཨིན་ལགས། གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གུ་ཏེ་ཁོ་གི་ཁ་ཐུག་ལས་ཏེ་མཐར་འཁྱོལ་ཅན་ཅིག་སྦེ་འཛེགས་ཏེ་གི་སྦེ་འབད་འབདཝ་ད་ལུ་ད་རིས་ཁོ་གི་ཁ་ཐུག་ལས་འབད་རུང་ད་འདི་ནང་ལུ་འདི་དང་འབྲེལ་བའི་གི་ཏེ་ང་བཅས་ར་གདོང་ལེན་འདི་དང་འབྲེལ་བའི་གི་ཉེན་ཁ་འདི་ཚུ་ག་དེ་སྦེ་ཡོདཔ་ཨིན་ན། གངས་རི་གུ་ང་བཅས་ར་མཐོ་ཤོས་མཐོ་ཤོས་སྦེ་ཏེ་ཡར་ཡར་འཛེགས་པའི་སྒང་ལས་ང་བཅས་ར་གི་ཏེ་བུང་ལེན་ནི་གི་ད་སྲོག་རླུང་ཟེར་སླབ་ཨིན་མས་ལགས། ང་བཅས་ར་ད་ཨོག་སི་ཇེན་འདི་ཚུ་ཡང་ཉུང་སུ་ཉུང་སུ་འགྱོ་བའི་སྒང་ལས་འདི་ནང་ལུ་ང་བཅས་ར་གི་གཟུགས་འདི་ཚུ་སྒྲིང་སྒྲིང་དགོཔ་ཨིན་མས། སེམས་ཁམས་འདི་ཚུ་ཡང་ཏེ་སྒྲིང་སྒྲིང་དགོཔ་འབདཝ་ད་ལུ་འདི་ཚུ་ཁོ་གི་ཁ་ཐུག་ལས་ག་དེ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་ཏེ་འཛེགས་ཚུགས་ཅི་ག་ཏེ་ང་བཅས་ཀྱིས་དྲི་ལན་ཚུ་འབད་ཡི་ཟེར་ཞུ་ནི་ལགས། ཡ་མའུནཊ་ཨེ་ཝ་རེསཊ་གུ་འཛེགསཔ་ད་ལུ་ཀེམཔ་བཞི་འཛེགས་འགྱོ་དགོ་ལགས། ཏེ་ཀེམཔ་རེ་རེ་གི་བར་ན་ལུ་ཉེན་ཁ་རེ་རེ་ཡོད་ལགས། གོམ་ཐེངས་རེ་རེ་སྤོཝ་ད་ཉེན་ཁ་རེ་རེ་འདུག། ཏེ་ཀེམཔ་ཝན་འབདཝ་ད་ལུ་ང་བཅས་འཛམ་གླིང་ནང་ལུ་ག་ར་གིས་ཤེས་མི་ཁུམ་བུ་ཨའིསི་ཕོལ་ལགས། ཨ་ནི་ཁུམ་བུ་ཨའིསི་ཕོལ་འདི་ཁྱེགས་ད་ལྟོ་ར་ཨ་ནི་བརྒལ་ཚར་ཚརཝ་སྦེ་འདུག་ལགས། ཏེ་ཁྱེགས་བརྒལ་ནི་མས་མཇུག་པ་འགྱོ་གེ་ཟེར་ཨལ་ཊི་ཊིའུཌ་5600མི་ཊརསི་ནང་སྦེ་སྦེ་འུ་སྡུག་འགྱོ་མ་ཚུགས། ད་འཇིགས་མེད་དཔལ་ལྡན་རྡོ་རྗེ་གི་ཁ་ཐུག་ལས་སྦེ་ད་རིས་ཏེ་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གུ་འཛེགས་ཏེ་གི་སྦེ་ཏེ་ད་རིས་ནཱ་ལོག་ང་བཅས་ར་རྒྱལ་ཁབ་ནང་ལུ་འོང་། དེ་ལས་ད་རིས་ཁོ་གི་ཁ་ཐུག་ལས་ཅིག་ཏེ་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་རུང་ཁོ་ར་ད་རིས་དཔེ་སྟོན་བཏུབ་པའི་གི་ན་གཞོན་ཅིག་སྦེ་ཏེ་གངས་རི་མཐོ་ཤོས་ཅིག་གུ་འཛེགས་ཚར་ཏེ་གི་སྦེ་ནཱ་ལོག་འོངམ་སྦེ་འབདཝ་ད་ལུ་ང་བཅས་ར་གི་ནཱ་འབྲུག་ནང་འཁོད་ནང་ལུ་ཡོད་པའི་གི་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་རུང་ཨ་ནི་བཟུམ་སྦེ་གི་ང་བཅས་ར་གངས་རི་ནང་ལས་ཕར་འཛེགས་ནི་གི་ཏེ་འདི་ནང་ལུ་སྤྲོ་བ་དང་དང་འདོད་རེ་ཡོད་པ་ཅིན་ཏེ་འཇིགས་མེད་དཔལ་ལྡན་རྡོ་རྗེ་ཁོ་ར་གི་ཁ་ཐུག་ལས་འབད་རུང་འདི་ཚུ་ལམ་སྟོན་དང་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་ནི་ཨིན་ཟེར་ཏེ་ཁོ་གི་ཁ་ཐུག་ལས་འབད་རུང་དེ་སྦེ་སླབ་ཨིན་མས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་གནམ་གྲུ་ཐང་ནང་ལས་སྦེ་ཏེ་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ལུ་སྐལ་བཟང་འཕྲིན་ལས་ཀྱིས་གནས་ཚུལ་སྙན་ཞུ་འབདཝ་ཨིན། ད་རིས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོས་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589ཀླད་ཀོར་དང་ 7711589ཀླད་ཀོར་ 175101ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྤྱི་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་ 60 གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་ 17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་ 27ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 1760115དང་ 77477794དེ་ལས་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཊིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། ད་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzombo. I'm Chunuzuk Selden with the news in English in the headlines. Finance Minister says economic stimulus program funds is for all Bhutanese. Bhutanese can soon travel visa-free to Thailand as Thai government announces visa exemptions to 93 countries. Country's top basketball league, A-League Championship, begins after a 2-year gap. All Bhutanese with businesses that have the potential to increase exports and reduce imports are eligible for the 15 billion ngultrum economic stimulus program. During the recent Meet the Press, Finance Minister Leki Dorji said that the government has established an ESP secretariat under the Prime Minister's office, with the Prime Minister serving as the chairperson of the ESP steering committee. The committee will review applications for the ESP fund. The 15 billion economic stimulus program was part of the government's election campaign to revive the country's COVID-19 pandemic affected economy. The Indian government, which is fully funding the program, recently released the first portion of 2.5 billion ngultrum. Speaking to the media, the finance minister said that it is important to increase exports and substitute import products through domestic production. ང་བཅས་རྒྱ་ཆ་དཔལ་འབྱོར་གྱི་དམིགས་གཏད་ང་བཅས་མེ་ཀོ་རོ་ཨི་ཀོ་ནོ་མིག་ཕེ་རེམ་ཝརཀ་གོལ་སི་ཚུ་ག་དེ་སྦེ་སྒྲུབ་ནི་སྨོ་ཟེར་བ་ཅིན་ང་བཅས་ We will achieve the macroeconomic framework goals through the economic stimulus program by enhancing domestic products, creating more employment opportunities, improving foreign exchange reserves, increasing tourist arrivals to about 300,000, and encouraging the establishment of businesses like cottage and small industries to enhance our ability to produce within the country. Then to enhance our ability to produce within ང་བཅས་ར་གི་ནང་. The minister also added that to generate employment, money will be allocated to national skilling programs. Additionally, the ESP funds will be used to increase liquidity in financial institutions. All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་ Equal ESP funds will be released to all financial institutions, both banking and non-banking. The most important thing is that, based on our experience, once the funds are released, the beneficiary projects need to be monitored and evaluated for outcomes. Therefore, the ESP Secretariat and other ministries have to monitor these. འདི་གིས་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ཨི་ཨེསི་པི་གི་སེ་ཀེ་ཊ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། He added that details about the application process will be available from the ESP Secretariat once the funds start to roll out. Sherab Dorji, BBS News. Bhutanese traveling to India will be able to get Indian SIM cards by using the citizenship identity card as proof of identity. This was shared by Foreign Affairs and External Trade Minister DN Dhungyel during the recent Meet the Press. Lyonpo said the telecom companies in India have accepted Bhutanese citizenship identity cards as a document to buy SIM cards. Lately, this month only, 22nd of May 2024, the Royal Bhutanese Embassy in Delhi submitted our citizenship identity card to be accepted as an identity document for Bhutanese traveling to India. The Indian telephone operators have accepted it now, and now when we travel to India, we can carry our citizenship identity card and SIM cards can be issued ཟེར་ཞུ་ནི་སྦེ་ཨིན་ལགས། Bhutanese will soon be able to travel to Thailand without a visa as tourists and for short business trips. They can stay in Thailand for up to 60 days from the day of arrival. This was shared by the Foreign Affairs and External Trade Minister during the recent Meet the Press. According to the minister, the government of Thailand issued a notification on the 29th of May, which said that Bhutan is one of the 93 countries to receive visa exemption. A newspaper in Thailand, The Nation, wrote that Thailand's cabinet agreed to waive visa for the 93 countries as measures to boost tourism. They are yet to implement. I'm sure they will have some legal provisions to be seen also. That's what it is mentioned here. And once they do, we clear all the legal provisions and all, Government of Thailand is going to announce this, and Bhutan will be a beneficiary of free visa or visa exemption for tourism and short-term businesses. Currently, Bhutanese holding official and diplomatic passports do not require a visa to travel to Thailand, while ordinary passport holders still need it. Ordinary passport holders usually obtain a visa on arrival, which is valid for 15 days. Additionally, the minister added that Thailand will introduce an e-visa system for those arriving in Thailand. Namgay Dem, BBS News. The lack of infrastructure, sign language services, and information in public buildings hinder people with disabilities from accessing public services. Participants shared this issue during a day-long advocacy event on empowering service providers for inclusive service delivery, organized by the Bhutan Center for Media and Democracy yesterday. The service providers in the country learned about the needs of vulnerable children, women and youth, people with disabilities, and parents and caregivers of children with neurodevelopmental disorders. Over 60 participants from CSOs, relevant government agencies, law enforcement, corporations, and financial institutions attended the event. The workshop was organized in order to co-develop policy recommendations to bring about positive changes in the lives of the vulnerable groups la. And among the many recommendations put forth by the participants, a common concern that emerged was the access to information and services for the vulnerable groups. During the advocacy event, the Disabled People's Organization of Bhutan recommended regular audits of public buildings to address accessibility issues. They also suggested ensuring new buildings and renovations include ramps, elevators, and accessible toilets, and that public information be available in accessible formats like Braille, large print, and audio. གོ་བརྡའི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་མཐའ་ཡས། With the program, I hope that the ministries, agencies, organizations, institutions, and other relevant community service providing offices will include and install the facilities and programs required for persons with disabilities. ག་ར་གཅིག་མཚུངས་སྦེ་བཟོ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། People with physical disabilities who are intellectually competent with other people without disability. However, the challenges that they face is accessibility to infrastructure. At the event, the Bank of Bhutan shared that it has taken various initiatives to make its infrastructure and services inclusive for vulnerable groups. We also have dedicated washroom facilities for persons with disabilities at the corporate head office, and we do also have MBOB app audio notification, where real-time audio notifications or feedback are given on real-time basis la. And also we do have bilingual setup in MBOB and website. We also do have braille numberings in our lift and also in ATM. According to the 2017 Public and Housing Census Report, there are over 15,000 persons with disabilities in the country. Over 6,000 are between 6 and 18 years of age, with only 15% attending school. For Karma Wangdi, Devika Pradhan for BBS News. As the country advances in space, science and technology, the National Stargazing Program engaged over 10,000 participants nationwide. The Bhutan Astronomical Society, under the GovTech agency, organized the two-month event, bringing stargazing experiences to schools and colleges. It is around 8 p.m. and students from Jakar Higher Secondary School in Bumthang are eagerly lining up to gaze at the moon and stars through a telescope. For many of them, it is their first experience. It has really been a dream come true, and we are really excited and happy to be part of this program, and it has really benefited us, the students, because this topic related to space, it is also included in our curriculum. So we are really excited and happy to get this opportunity. But before, we were not aware and we didn't really know about space. And now, with the help of government and GovTech, we are able to experience it in reality. A huge honor to be among one of the first Bhutanese people to have been able to gaze the stars using the telescope. For us students, which have so much interest in stars, it was an hope and an eye-opener that we can have something to do with our future with the stars one day. The Bhutan Astronomical Society reported an average of 250 participants per night, mostly school and college students. They spent two to three nights in each district. Main objective is to motivate students, inspire, and then pursue their interested dream in career like astronomy, and also take interest in STEM side. Before I joined this program, I was really excited to learn about the stars and universe, and I am very thankful for everyone for letting me experience this. When I see the stars through telescope, I felt like as if the stars were close to me. It was so beautiful. The stars were so beautiful and clear. I felt so thankful for attending that activity, and I hope that type of activity would come again. The national program, facilitated by six Bhutan Astronomical Society members, welcomed all space enthusiasts to join the society. It concluded on Thursday. Devika Pradhan for BBS News. The newly completed farm road connecting Serchenmo village and Wangphu Gewog Center in Samdrup Jongkhar remains underutilized due to the absence of a bridge over the Nyera Ama River. Villagers are currently forced to walk over an hour or two to reach the Wangphu Gewog Center. The Nyera Ama River divides Serchenmo and Haila villages from the rest of Wangphu Gewog. During the monsoon, the river swells, making it impossible to cross. Without a motorable bridge over the river, villagers rely on a suspension bridge to reach Wangphu Gewog Center. Without a motorable bridge, we face challenges when visiting the Gewog Center, as all the institutions such as school and hospital are located there. We need a bridge here. We are hoping that the government will construct a bridge here. We need a bridge. We park our vehicles near the river and have to walk. If there is a bridge, we can travel by vehicle. According to the Wangphu Gup, the construction of the bridge has been proposed in the next financial year with an estimated cost of around 20 million ngultrum. The Gup added that the bridge would benefit more than 400 households in the Gewog. For Kinley Wangchuk in Samdrup Jongkhar, Tshering Zam, BBS News. In sports, the Basketball Federation of Bhutan's A-League Championship tipped off in the capital on Thursday. In the opening match, the Bazaps defeated the Phojas. The country's top basketball league resumed after a two-year gap. In the second match on the opening day, 2022 A-League winners Jachungs and second position holder Zhems faced off. The Zhems in black kept the Jachungs at bay with their upbeat performance, pleasing the crowd gathered at the swimming pool indoor basketball court. Zhems went on to defeat the reigning champions with a score of 105 to 72. 12 teams are competing for the championship title. ད་ཨེ་ལིག་འདི་ག་དེ་སྦེ་འགོ་བཙུགསཔ་སྨོ་ཟེར་བ་ཅིན་ཧེ་མ་ར་ང་བཅས་བི་ལིག་ཟེར། Before organizing the A-League, we hold a B-League tournament to select the two best teams. Including these two teams from the B League, we have a total of 12 teams. ཡ་བཙག་འཐུ་གྲུབ་སྟེ་གི་སྦེ་འོང་མི་ཙང་ཙང་ཨིན་ལགས་ག་ར། The 2-month tournament will see each team playing against the others twice. པླེ་ཨོཕ་འབད་བ་ཅིན་ཏེ། For the playoffs, we will select the top eight teams. After choosing the top eight teams, we will organize the best of three competition, and the top two will compete in the finals. འགོ་འདྲེན་འཐབ་འོང་ཟེར་ཞུ་ནི་ཨིན་ལགས། On day two of the championship yesterday, Thimphu Magics defeated Delhi Queens by 5.5 baskets and Blue Magics defeated Garabs 92-74. The Basketball Federation of Bhutan is organizing the championship in collaboration with WEFS Global and Australia's Curtin University and Curtin College. For Karma Wangdi, this is Sherab Dorji, BBS News. In the BOB Bhutan Premier League, Phuentsholing Heroes FC emerged victorious against Tensung FC in a rain-interrupted match earlier today. The home side secured a two-goal lead before heavy rain forced the referee to suspend the match briefly. Phuentsholing Heroes capitalized on the break, netting their third goal immediately after the match resumed. The Tensung players proved no match for the Phuentsholing onslaught as the southern team scored two more goals in the second half. Although Tensung managed to score a goal in the second half, it served only as a consolation. The match finished 5-1, marking a dominating performance from the home team, who secured their second win of the season to keep their 100% record alive. A recap of the headlines now. Finance Minister says economic stimulus program funds is for all Bhutanese. Bhutanese can soon travel visa-free to Thailand as Thai government announces visa exemptions to 93 countries. Country's top basketball league, A-League Championship, begins after a 2-year gap. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall over isolated places of southern and southeastern parts of the country in the next 3 days. Thunderstorms accompanied with lightning are also likely over isolated places of the country during the same period. The NCHM notifies the southwest monsoon has set over Assam and Meghalaya in northeast India yesterday. In Bhutan, the onset of southwest monsoon is expected in the next few days. That's all from the newsroom. For more details and updates, visit bbs.bt and our social media pages. Thank you for joining us. Take care and goodbye. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per Section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Royal Monetary Authority of Bhutan thereby informs the general public that, as per Section 7C, E and F of the Foreign Exchange Rules and Regulations 2022, a person is permitted to carry Ngultrum banknotes or circulation coins subject to a limit of 25,000 when traveling into or out of Bhutan. A person wishing to carry Ngultrum banknotes or circulation coins above the prescribed limit shall obtain clearance from the RMA by submitting a request application to the Executive Director of Foreign Exchange and Reserve Management, along with supporting documents to validate on the source of fund and purpose of use. Clearance will be issued subject to RMA's assessment. Additionally, individuals must declare the excess amount at the entry or exit points to the Department of Revenue and Customs and the Royal Bhutan Police. If an individual is found carrying Ngultrum banknotes or circulation coins above the prescribed limit without prior RMA clearance, the excess amount shall be confiscated by the relevant agency. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit the deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Tokyo Corporation Limited invites shortlisted candidates who have applied for the post of Associate Administration Officer for the selection interview on 7th of June 2024. Candidates must present their citizenship identity card and all other relevant documents in original for verification during the time of interview. Failing to produce the documents will result in the dismissal for the interview. Please log on to www.tokyo.com.bt for venue, time and other details. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King arrives back in Thimphu from a week-long tour in the south. Thousands of devotees gather at Paro to attend the Rinchen Terdzö Jaglung. And Jigme Palden Dorji returns home after a successful Everest expedition. His Majesty the King arrived back in Thimphu on 25th May after concluding a royal tour of southern districts. His Majesty visited Phuentsholing, Samtse, Gelephu and Tsirang during the week-long tour. During the tour, His Majesty granted audiences to Desuups being trained at Samtse and Gelephu in various training centers for the 63rd Executive and 64th Batch Desuung Training Program. His Majesty also granted audiences to groups of people from various sections of the society in the different districts, sharing with them the ongoing work on Gelephu Mindfulness City. Close to 15,000 devotees from across the country and pilgrims from neighboring countries gather at the Ugyen Pema Yuling Sangdoperi in Bonde, Paro for the Rinchen Terdzö Jaglung. The 3.5-month-long empowerment and oral transmission is being presided over by Shechen Rabjam Rinpoche. The initiation began on Wednesday. In the 8th century, Buddhist teachings imparted by Guru Rinpoche and his consort Yeshe Tsogyal and their primary disciples were hidden as treasures. These texts, later unearthed by tertöns or treasure discoverers, were meticulously gathered and compiled in the 19th century by Nyingma masters Chamgyon Kongtrul Lodrö Thai and Jamyang Khyentse Wangpo. སྤྱི་དང་ཁྱད་པར་གྱི་གདམས་པ་མ་ལུས་པ་ཡོངས་སུ་བཟུང་བར་བྱ་སྙམ་པའི་སྒོ་ནས། This compilation is known as Rinchen Terdzö, and its Jaglung refers to the practice of reading and oral transmission. སངས་རྒྱས་ཀྱི་གསུང་བཀའ་མ་ཟེར་མི་ཅིག་དང་གཏེར་མ་ཟེར་མི་ཅིག་ཡོདཔ་ཨིན་ལགས། Generally, there are two forms of Buddha's teachings known as Kama and Terma. Terma is the compilation of sacred scriptures revealed as treasures by treasure discoverers starting from Tertön Sangye Lama till Tertön Chojur Lingpa. The collection or the summary of this text is called Rinchen Terdzö. So in these 3.5 months, there will be approximately 700 Wang or empowerments. ཕོ་ཚོད་ཅིག་96ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཁྱེད་ར་ཏེ་ད་བཀའ་དབང་ཆེན་མོ་གནང་མི་འབད་བ་ཅིན་ཏེ་སྐྱབས་རྗེ་ད་ཞེ་ཆེན་རབ་འབྱམས་རིན་པོ་ཆེ་ཟེར་མཚན་ད་ཁོང་གིས་སྦེ་བཀའ་དབང་འདི་སྩལ་གནང་ནི་ཨིན་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ར་ད་དབང་དང་ལུང་ཟེར་ཏེ་རྣམ་པ་གཉིས་ཡོད་པའི་གི་ནང་ན་ལས་དེ་ལས་ད་དེ་བཟུམ་སྦེ་ལུང་གི་ཐོག་ཁར་ལྷོདཔ་ད་ལུ་ཏེ་ང་བཅས་ར་ཏེ་ཨ་ཚོམ་རྒྱལ་སྲས་ཏེ་འགྱུར་མེད་ད་རྡོ་རྗེ་མཆོག་སྤྲུལ་རིན་པོ་ཆེ་སྦེ་གནང་ནི་ཨིན་ཟེར་ཞུ་དོ་ལགས། Buddhist practitioners from various countries and especially from India and Nepal have also gathered at the venue. Khentrul Karma Jigme is organizing the religious event. It will end by the mid of September. From Namgay Wangchuk in Paro, this is Kipchu for BBS News. Bhutan will soon launch a system that can provide real-time updates on roadblocks across the country. Initiated by the Infrastructure and Transport Ministry with support from JICA, the Bhutan Road Safety System will be available both as a mobile application and a web-based system. This was one of the six outputs presented at a seminar to develop measures to mitigate slope disaster on roads held in the capital recently. Besides information about roadblocks, the system will also provide information on ongoing road maintenance activities and cautionary information for the travelers. When there is a roadblock, the system will also indicate alternative routes. ང་བཅས་ཀྱི་ཨེཔསི་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སླབ་པ་ཅིན། The app will signal the highways that are blocked by blinking red cross. The user can click on the signal and view information about the location of the roadblock and what caused it. It will also indicate the estimated duration that will be required to clear the road. དེ་ལས་རོཌ་བོལོཀ་འདི་ནམ་སེལ་ཚུགས་ཨིན་ན་འདི་ཚུ་གི་སྐོར་ལས་ཨིན་ཕོར་མེ་ཤཱན་ག་ར་ང་བཅས་ཁ་གསལ་སྦེ་བྱིན་ཚུགས་ཟེར་ཞུ་ནི། Officials said that the system is ready, but they are awaiting a global IP address from the GovTech agency to launch it. Officials said they would be able to launch it in about 2 weeks' time. Once it is made available to the public, information on roadblocks will be updated by the department's regional offices. As a part of the pilot project, suitable drains were constructed with culverts on highways to ensure smooth flow of debris. Such culverts and drains were built in Jee in Trongsa, Khelakha in Punakha and Samdrup Choling in Samdrup Jongkhar. ཆུ་རུད་དང་གཅིག་ཁར་འོང་མི་ཨ་ནི་རྡོ་དང་ས་འདི་ཚུ། Debris from floods piles on the road, damaging walls and pavements. This output is to build big drains below the road that can help the floods and its debris to pass without damaging the road. ལེགས་ཤོམ་སྦེ་འགྱོ་ཚུགསཔ་སྦེ་བཟོ་ནི་གི་ཨིན་ཟེར་ཨིན་ལགས། The 6-year project for capacity development on countermeasures of slope disasters on roads in Bhutan, funded by JICA, will come to an end in July this year. Techniques we have implemented under this pilot project and the manual and guidelines developed will be in use for all the projects that will be executed under the Department of Surface Transport. The project that started in 2018 was aimed to improve the department's capacity to implement effective measures to reduce slope disasters in the country. Once the pilot project ends, Bhutanese experts in the Department of Surface Transport will take up the implementation of the measures. Namgay Dem, BBS News. The National Policy for Persons with Disabilities was endorsed in 2019 with the erstwhile Gross National Happiness Commission, or GNHC, as its custodian. However, the implementation of the policy became unclear after the GNHC dissolved in 2022. BBS learned that the policy is now being reviewed by the Office of the Cabinet Affairs and Strategic Coordination as part of its policy consolidation and harmonization project, where nearly 50 policies are being reviewed. The Cabinet Secretariat said the disability policy will be integrated into other related policies to enhance implementation and make it more dynamic. The National Policy for Persons with Disabilities 2019 is a comprehensive policy that intends to address challenges faced by persons with disabilities. The policy intends to enhance coordination among stakeholders to create equality and an inclusive society. According to its action plan, the policy shall be reviewed every 5 years and revised if necessary. Further, the lead agency is responsible for annual monitoring and evaluation of related plans and programs. However, according to the stakeholders, there is no lead agency as of now after the GNHC dissolved. When the GNHC was dissolved, then there was not really a lead agency to, you know, like, monitor and then follow up on the implementation of the policies, provision of the policies lah. So now I think if the government, you know, maybe if they can identify a relevant agency or the ministry to look after the fulfillment of those provisions in the policy, that would be also much help, and it would really, you know, help ease the challenges faced by persons with disabilities in our country as of now. All of us OPDs are very concerned because we are doing our level best to advocate on the rights that are covered by, you know, the policy and then the services that should be in place and all that. But now we don't know who to go to. BBS learned that the National Policy for Persons with Disabilities 2019 will be integrated into other policies after the Office of the Cabinet Affairs and Strategic Coordination completes policy consolidation and harmonization project. The office said that it has been working on the project for over 6 months. Of the close to 50 policies being reviewed as part of the project, about four policies are related to social protection concerning persons with disabilities, elderly citizens, and children, among others. After reviewing, the Cabinet Secretariat expects to integrate the policies to create a more coherent, inclusive, and effective policy framework and enhance implementation. According to the 2017 Population and Housing Census of Bhutan, over 15,000 individuals are living with some form of disabilities in the country. Of the total, over 8,000 are female, while over 7,000 are male. In addition, over 3,000 persons with disabilities reside in urban areas and over 12,000 live in rural areas. Besides the National Policy for Persons with Disabilities, relevant stakeholders called for a social protection policy to support people living with disabilities. Social protection is a set of policies and programs designed to reduce and prevent poverty and vulnerability. ཏེ་གཟུགས་ཀྱི་ཡན་ལག་ལུ། People with severe disabilities face the challenge of not being able to earn an income. They also need a caregiver to attend to them 24/7. This further affects the family's income as the caregiver cannot go to work. When a child with a disability is born in the family, the whole family becomes disabled. And one of the things that takes a direct hit is your ability to earn la. Now, to share my own story, I was in the civil service and I had to resign after my son was born, and I realized that nobody could take care of him the way I could. So we lost one source of income. There's so many like that la. When we plan and design programs, I think when people have mild to moderate disability, they can somehow, you know, come forward and avail the opportunities. But for those with severe disabilities, it's very difficult for them to come forward and avail the services, even if there is opportunity for them la. So for them, I think the social welfare scheme plays an important role, and that would be of much assistance and help in terms of sustaining their livelihood la. The Cabinet Secretariat plans to strengthen social protection system, including providing targeted interventions such as creating livelihood and employment opportunities for the persons with disabilities. Additionally, inclusive schools for persons with disabilities will be expanded to 120 schools across the country. Currently, there are over 40 inclusive schools for persons with disabilities in the country. The government has also allocated 2 billion ngultrum for the implementation of a new social protection system for welfare of the vulnerable groups in the 13th Five-Year Plan. 13th Five-Year Plan also includes initiatives to develop 10 cluster hospitals with disability-friendly features by 2029 to empower the vulnerable groups of the country. With camera person Phup Tashi, this is Kinzang Lhaden for BBS News. Around this time of the year, people residing in the high altitude areas of the country begin collecting cordyceps. However, they've continued to face competition from illegal collectors. Despite forestry and army officials patrolling the areas, locals say the number of unlawful collectors has increased, with numbers reaching up to 800 when the yield is good. There are more concerns at this time as the number of forestry and army officials patrolling the sites has decreased this year. After the government legalized harvesting of cordyceps in 2004, people of the gewogs with designated collection sites go to collect the prized fungi every year between April and August. However, they are unable to harvest the fungi completely in their respective areas due to the growing number of illegal collectors over the years. ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། We requested the Forestry Department for strict monitoring in the designated harvest areas, but they said there is no enough manpower. Nonetheless, they sent two teams to monitor the areas, and we are grateful for that. གླིང་ག་ལུ་ཞུ་བ་ཕུལ་ཞིནམ་ལས་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། Even Lunana is seeing an increasing number of illegal collectors over the years. According to local leaders, in 2022, there were 11 forestry and 15 army officials patrolling the area. But this time, there are only four forestry officials. The local leaders say that they see the highest number of illegal collectors once every 4 to 5 years, when the cordyceps yield is expected to be good, with about 800 illegal collectors entering their region. The local leaders also added that illegal collectors managed to enter their region despite officials on duty regularly patrolling the area. They said if not looked into, harvesters might end up harming each other physically. Lunana has reported such incidents. In May 2022, an illegal collector died after being hit by a stray bullet during a confrontation with officials on duty. In the same incident, an army official on patrol was also injured when he was hit with rocks by a group of people illegally collecting cordyceps. The local leaders also added that illegal collectors are not harvesting sustainably, which could affect the yield in the long run. Besides, several yak herders reportedly lost belongings from their tents, which they believe were stolen by the illegal collectors. They say it would be best if the authority concerned could send Desuups and army to patrol the area. The director of the Department of Forests and Park Services said there is not much the department can do regarding the matter. The director added that the harvesters seem to be unaware of the border demarcations for the collection sites. He said the department has been requesting the respective district land commission office to properly demarcate the harvest areas to avoid conflicts and confusion. ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་གི་སྔོན་མ་ལས་མི་ཡར། Our main responsibility is firstly to make sure that people are not harvesting before the agreed harvesting date. Secondly, it is to see whether people are following the sustainability practices, and thirdly, to make people leave on time. མི་ཚུ་ཚུ་ཧིང་སངས་སངས་ལོག་རང་སོ་སོའི་ས་གོ་ནང་ལས་འཐོན་འགྱོ་ཡི་ག་མ་འགྱོ་ག་ད་ནི་འགན་ཁུར་འདི་ར་ཨ་ནི་ར་ཨིན་ཟེར། For the department, the director said that the bigger concern is the sustainability of the fungi. The department is advocating for sustainable practice since the yield of cordyceps has been decreasing over the years. The director said this could be because of climate change and the locals being illiterate and unaware of sustainability practices. For Phub Dorji, this is Tashi Dekar for BBS News. Awareness on teenage pregnancy and its associated risk still remains low in rural areas. In Chukha, there were about seven cases of teenage pregnancy last year, four of which were unreported cases. All the cases happened in rural areas. Therefore, celebrating the World Menstrual Hygiene Day, ReNEW and the Phuentsholing Thromde launched an advocacy campaign to prevent teenage pregnancy. The stakeholders will take the advocacy program to all schools in Chukha. The advocacy program started from Phuentsholing Thromde schools. ReNEW officials said that compared to urban areas, people in remote places are not aware of teenage pregnancy. Under Phuentsholing Thromde, we have not come across any cases of teenage pregnancies, but that doesn't mean that we should wait for it to happen. And it usually happens in remote areas where the affected children or parents or the communities are not aware of the laws and the rules and the prevention methods also. Students from Phuentsholing Thromde School said that they are aware of teenage pregnancy and its consequences. It can lead to many impacts such as physical impacts and mental impacts, as the growth of the girl is not fully developed. So it will give the girl a hard time. And I got to know about teenage pregnancy by my teachers, my parents, as they always spread awareness about it. Many girls are now aware of it, but now more should be aware of it, like old people and the community people. If more awareness is created, then it will be very, very helpful to the girls. Me and my friends know about teenage pregnancy because I am a DYSA member and most of my friends are DYSA members, and we have sessions every Wednesday after class, and we talk about those types of things, awareness and teenage pregnancies. If there are not this type of events going on, then in future there will be much more cases and it might be dangerous. They might lose themselves because it's mentally very hurtful. Even physically, they will have permanent damage on them. So if there are events such as this, they will be much more aware and then they will be safer. They said they knew about teenage pregnancy through the awareness programs. As ReNEW works towards preventing teenage pregnancy in rural areas, officials are urging all relevant stakeholders to collaborate towards this effort. For Kinley Dem in Phuentsholing, this is Tashi Dekar for BBS News. The Royal Civil Service Commission has approved the recruitment of 145 foreign nurses for the Jigme Dorji Wangchuck National Referral Hospital. Additionally, approval to recruit three foreign anesthetists was also given. Similarly, to fill the acute shortage of nurses in the country, the government plans to recruit more nurses from within the country in July. The Health Ministry said that there is a shortage of about 700 nurses across the country at the moment. The National Referral Hospital alone is short of around 400 nurses. According to the director of the National Medical Services, nurses at the National Referral Hospital work extended hours. The director said that nurses were also recruited on contract to solve the shortage. ད་ཨ་ནི་ལེན་ཞིནམ་ལས་ཨ་ནི་ཚུ་ང་བཅས་ཀྱིས་ད་ག་ཏེ་ཨ་ནི་ད་ལྟོ་ཁག་ཆེ་ཟེར་ན་ཀི་རི་ཊི་ཀལ་ཨེ་རི་ཡ་ནང་ལུ། Once we recruit 145 nurses, we will distribute them to the departments that are critically in need of nurses. With this, we are expecting to improve the quality of care in our service delivery. ལེགས་ཤོམ་ཅིག་བྱིན་ཚུགས་ཟེར་ང་བཅས་ཀྱིས་མནོ་བསམ་བཏང་སྟེ་ར་ཡོད་ལགས། The Health Ministry is expecting nurses who left the system to rejoin on contract, although it is not certain when this will happen. Dr. Kunzang Wangdi added that the foreign nurses will be recruited once the Finance Ministry approves budget. The doctor said that these foreign nurses will be recruited for a period of 2 years and will be paid based on seniority ranging between 800 to 1,000 US dollars. According to the National Medical Services, voluntary resignation and nurses going on extraordinary leave led to the shortage of nurses. Officials from the National Medical Services said that the shortage of doctors is not as acute like nurses. Today, there are around 6,000 health workers in the country, with around 4,000 working at the National Referral Hospital. Namgay Dem, BBS News. Bhutan welcomed home its conquering hero Jigme Palden Dorji on Monday, who not only etched his name in history as a man to have summited the Mount Everest, but also proudly carried the Bhutanese flag to the pinnacle of the world. Jigme was received by his family and government representatives, among others, at the Paro International Airport. Jigme's arrival at Paro International Airport was met with jubilant cheers, fluttering national flags, and traditional Bhutanese ceremonial greetings. After embarking on a challenging ascent of Mount Everest, Jigme Palden Dorji reached the pinnacle of the world's tallest peak on the morning of 20th May. With unwavering determination, sheer perseverance, and a proud smile, he jubilantly hoisted the Bhutanese flag atop Mount Everest, marking a historic moment for both himself and Bhutan. Mount Everest ཟེར་འཛམ་གླིང་གི་ལ་མཐོ་ཤོས་ཅིག་ལགས། ད་ཨ་ནཱ་ལུ། Mount Everest is the highest peak on earth. When I reached the summit, what I thought at that moment was so many flags of other countries were hoisted atop the mountain in the past. And when I was there at 9:30 a.m. with our own flag, I was so proud. It's a feat that I celebrate not just for myself, but for all Bhutanese. འབྲུགཔ་ག་ར་གིས་འབད་འབདཝ་བཟུམ་སྦེ་ར་དཔའ་ཉམས་བྱུང་ཡི་ཟེར་ཞུ་ནི་ཨིན་ལགས། Jigme's successful homecoming marked a moment of pride and celebration for the entire nation. From a physical celebration held in his honor to warm wishes from people on social media, his journey from the serene valleys of Bhutan to the treacherous slopes of Everest has not only captivated the imagination of the nation, but has also served as a source of inspiration for generations to come. I heard the news first time a few days ago that he was embarking on this journey. And at first, since this was a first for our country, I was a bit nervous for what might come in the future. But as I thought about it, I let myself believe that we could do it. I believed in him, and I'm happy that I thought those thoughts, because at the end, of course, he could do it. I'm feeling really proud as a Bhutanese, and I'm just amazed by the courage he built up so that he could, like, achieve something this great. Jigme, with his experience, said there are four camps on the way to the top of the Everest, and his experience was different than what he saw and heard from people. ཉེན་ཁ་འདི་ག་ར་འདུག། དེ་འབད་རུང་ཡང་ད་ག་ར་འབདཝ་མས་ཟེར་མནོ། There are risks, but I went there with the mentality that I am taking our flag with me. I was also protected by the deities, and with the blessings of His Majesty the King, I could come home safe. So, according to the National Geographic, the scientists have determined that the human body is not capable of remaining indefinitely above 19,000 feet. And Everest is at more than 29,000 feet, which significantly reduces a climber's ability to breathe in enough oxygen. Ailments such as brain and lungs swelling, frostbite, and other natural mishaps are added challenges. In fact, the numbers show that if you try to climb Everest, you have about a 1 in 100 chance of dying along the way. With camera person Phuntsho Wangdi, this is Samten Dolkar, BBS News. And that's it for this week. Do join us as we bring you the next edition of the program next week. Take care and see you soon. The Bhutan Food and Drug Authority, Ministry of Health, recently conducted surveillance in both imported and locally produced milk brands for aflatoxin M1 levels. It was found that some imported milk brands contained aflatoxin M1 above the permissible limits. These findings were further confirmed by an accredited reference laboratory outside Bhutan. In accordance with the Bhutan mandatory standards for mycotoxins in foods, the maximum permissible concentration of aflatoxin M1 in milk is 0.5 milligram per kg. Aflatoxin M1 is regarded as a potential carcinogen, and its presence in food products is subject to stringent regulation. Two rounds of meetings were held with the milk importers to familiarize them on the import requirements, including the existing import guidelines and on the specific BMS, and also to discuss the way forward in interest of protecting the public health. Consequently, the Bhutan FDA will implement the import control system on milk through the issuance of import authorization with effect from 1st July 2024. Therefore, all milk importers wishing to import milk into Bhutan shall apply for the import permit to the nearest BFDA office with all the relevant documents as prescribed in the import permit application. All the imported consignment batches shall be tested for aflatoxin M1 in an accredited laboratory prior to importation into the country, and the test reports must be presented at the points of entry along with the milk consignment at the time of import. In addition, the Bhutan FDA will also conduct independent random testing to ensure that the milk batches do not exceed the permissible limit for aflatoxin M1, and if found above permissible limit, importers shall recall implicated products and take necessary action. All food business or food business operators involved in milk imports must adhere to this notification with effect from 1st of July 2024. Failure to comply will result in the prohibition of milk imports into the country as per the existing food legislation of Bhutan. Neiphu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neythal Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Oedpa Mey blessings on 2nd June at 1 p.m., and on 6th June there will be Tsechi Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neythal Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tso. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phuenthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Royal Monetary Authority of Bhutan thereby informs the general public that, as per Section 7C, E and F of the Foreign Exchange Rules and Regulations 2022, a person is permitted to carry Ngultrum banknotes or circulation coins subject to a limit of 25,000 when traveling into or out of Bhutan. A person wishing to carry Ngultrum banknotes or circulation coins above the prescribed limit shall obtain clearance from the RMA by submitting a request application to the Executive Director of Foreign Exchange and Reserve Management, along with supporting documents to validate on the source of fund and purpose of use. Clearance will be issued subject to RMA's assessment. Additionally, individuals must declare the excess amount at the entry or exit points to the Department of Revenue and Customs and the Royal Bhutan Police. If an individual is found carrying Ngultrum banknotes or circulation coins above the prescribed limit without prior RMA clearance, the excess amount shall be confiscated by the relevant agency. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Tokyo Corporation Limited invites shortlisted candidates who have applied for the post of Associate Administration Officer for the selection interview on 7th of June 2024. Candidates must present their citizenship identity card and all other relevant documents in original for verification during the time of interview. Failing to produce the documents will result in the dismissal for the interview. Please log on to www.tokyo.com.bt for venue, time and other details. Kuzombo. I'm Chunuzuk Selden with the news in English in the headlines. Finance Minister says economic stimulus program funds is for all Bhutanese. Bhutanese can soon travel visa-free to Thailand as Thai government announces visa exemptions to 93 countries. Country's top basketball league, A-League Championship, begins after a 2-year gap. All Bhutanese with businesses that have the potential to increase exports and reduce imports are eligible for the 15 billion ngultrum economic stimulus program. During the recent Meet the Press, Finance Minister Lekey Dorji said that the government has established an ESP secretariat under the Prime Minister's office, with the Prime Minister serving as the chairperson of the ESP steering committee. The committee will review applications for the ESP fund. The 15 billion economic stimulus program was part of the government's election campaign to revive the country's COVID-19 pandemic affected economy. The Indian government, which is fully funding the program, recently released the first portion of 2.5 billion ngultrum. Speaking to the media, the finance minister said that it is important to increase exports and substitute import products through domestic production. ང་བཅས་རྒྱ་ཁྱབ་དཔལ་འབྱོར་གྱི་དམིགས་གཏད་ང་བཅས་མེཀ་རོ་ཨི་ཀོ་ནོ་མིག་ཕེ་རེམ་ཝརཀ་གོལསི་འདི་ཚུ་ག་དེ་སྦེ་འགྲུབ་ནི་སྨོ་ཟེར་བ་ཅིན་ང་བཅས་ We will achieve the macroeconomic framework goals through the economic stimulus program by enhancing domestic products, creating more employment opportunities, improving foreign exchange reserves, increasing tourist arrivals to about 300,000, and encouraging the establishment of businesses like cottage and small industries to enhance our ability to produce within the country. Then to enhance our ability to produce within ང་བཅས་ར་གི་ནང་. The minister also added that to generate employment, money will be allocated to national skilling programs. Additionally, the ESP funds will be used to increase liquidity in financial institutions. All ESP funds for loans will be released through the financial institution ལགས། ང་བཅས་ཀྱི་ཏེ་དངུལ་ཁང་འདི་ཚུ་དང་དངུལ་ཁང་དང་དངུལ་ཁང་མེན་པའི་གི་ Equal ESP funds will be released to all financial institutions, both banking and non-banking. The most important thing is that, based on our experience, once the funds are released, the beneficiary projects need to be monitored and evaluated for outcomes. Therefore, the ESP Secretariat and other ministries have to monitor these. འདི་གིས་སྦེ་ཨ་ནི་འདི་ཚུ་ང་བཅས་ཨི་ཀོ་ནོ་མིག་ESP གི་སེ་ཀེ་ཊེ་རི་ཡེཊ་ནང་ལས་དེ་ལས་ལྷན་ཁག་འདི་ཚུ་གི་ནང་ལས་ག་ར་གིས་ལྟ་རྟོག་འབད་དགོ་པས། ད་ལྟོ་ང་བཅས་ཀྱིས་ཨ་ནི་སྦེ་ཡོད་ཡོད་ཞུ་ནི་ལགས། He added that details about the application process will be available from the ESP Secretariat once the funds start to roll out. Sherab Dorji, BBS News. Bhutanese traveling to India will be able to get Indian SIM cards by using the citizenship identity card as proof of identity. This was shared by Foreign Affairs and External Trade Minister DN Dhungyel during the recent Meet the Press. Lyonpo said the telecom companies in India have accepted Bhutanese citizenship identity cards as a document to buy SIM cards. Lately, this month only, 22nd of May 2024, the Royal Bhutanese Embassy in Delhi submitted our citizenship identity card to be accepted as an identity document for Bhutanese traveling to India. The Indian telephone operators have accepted it now, and now when we travel to India, we can carry our citizenship identity card and SIM cards can be issued ཟེར་ཞུ་ནི་སྦེ་ཨིན་ལགས། Bhutanese will soon be able to travel to Thailand without a visa as tourists and for short business trips. They can stay in Thailand for up to 60 days from the day of arrival. This was shared by the Foreign Affairs and External Trade Minister during the recent Meet the Press. According to the minister, the government of Thailand issued a notification on the 29th of May, which said that Bhutan is one of the 93 countries to receive visa exemption. A newspaper in Thailand, The Nation, wrote that Thailand's cabinet agreed to waive visa for the 93 countries as measures to boost tourism. They are yet to implement. I'm sure they will have some legal provisions to be seen also. That's what it is mentioned here. And once they do, we clear all the legal provisions and all, Government of Thailand is going to announce this, and Bhutan will be a beneficiary of free visa or visa exemption for tourism and short-term businesses. Currently, Bhutanese holding official and diplomatic passports do not require a visa to travel to Thailand, while ordinary passport holders still need it. Ordinary passport holders usually obtain a visa on arrival, which is valid for 15 days. Additionally, the minister added that Thailand will introduce an e-visa system for those arriving in Thailand. Namgay Dem, BBS News. The lack of infrastructure, sign language services, and information in public buildings hinder people with disabilities from accessing public services. Participants shared this issue during a day-long advocacy event on empowering service providers for inclusive service delivery, organized by the Bhutan Center for Media and Democracy yesterday. The service providers in the country learned about the needs of vulnerable children, women and youth, people with disabilities, and parents and caregivers of children with neurodevelopmental disorders. Over 60 participants from CSOs, relevant government agencies, law enforcement, corporations, and financial institutions attended the event. The workshop was organized in order to co-develop policy recommendations to bring about positive changes in the lives of the vulnerable groups la. And among the many recommendations put forth by the participants, a common concern that emerged was the access to information and services for the vulnerable groups. During the advocacy event, the Disabled People's Organization of Bhutan recommended regular audits of public buildings to address accessibility issues. They also suggested ensuring new buildings and renovations include ramps, elevators, and accessible toilets, and that public information be available in accessible formats like Braille, large print, and audio. གོ་བརྡའི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་མཐའ་ཡས། With the program, I hope that the ministries, agencies, organizations, institutions, and other relevant community service providing offices will include and install the facilities and programs required for persons with disabilities. ག་ར་གཅིག་མཚུངས་སྦེ་བཟོ་གནང་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། People with physical disabilities who are intellectually competent with other people without disability. However, the challenges that they face is accessibility to infrastructure. At the event, the Bank of Bhutan shared that it has taken various initiatives to make its infrastructure and services inclusive for vulnerable groups. We also have dedicated washroom facilities for persons with disabilities at the corporate head office, and we do also have mBOB app audio notification, where real-time audio notifications or feedback are given on real-time basis la. And also we do have bilingual setup in mBOB and website. We also do have braille numberings in our lift and also in ATM. According to the 2017 Public and Housing Census Report, there are over 15,000 persons with disabilities in the country. Over 6,000 are between 6 and 18 years of age, with only 15% attending school. For Karma Wangdi, Devika Pradhan for BBS News. As the country advances in space, science and technology, the National Stargazing Program engaged over 10,000 participants nationwide. The Bhutan Astronomical Society, under the GovTech agency, organized the two-month event, bringing stargazing experiences to schools and colleges. It is around 8 p.m. and students from Jakar Higher Secondary School in Bumthang are eagerly lining up to gaze at the moon and stars through a telescope. For many of them, it is their first experience. It has really been a dream come true, and we are really excited and happy to be part of this program. And it has really benefited us, the students, because this topic related to space, it is also included in our curriculum. So we are really excited and happy to get this opportunity. But before, we were not aware and we didn't really know about space. And now, with the help of government and GovTech, we are able to experience it in reality. A huge honor to be among one of the first Bhutanese people to have been able to gaze the stars using the telescope. For us students which have so much interest in stars, it was an hope and an eye-opener that we can have something to do with our future with the stars one day. The Bhutan Astronomical Society reported an average of 250 participants per night, mostly school and college students. They spent two to three nights in each district. The main objective is to motivate students, inspire, and then pursue their interested dream in career like astronomy, and also take interest in STEM side. Before I joined this program, I was really excited to learn about the stars and universe, and I am very thankful for everyone for letting me experience this. When I see the stars through telescope, I felt like as if the stars were close to me. It was so beautiful. The stars were so beautiful and clear. I felt so thankful for attending that activity, and I hope that type of activity would come again. The national program, facilitated by six Bhutan Astronomical Society members, welcomed all space enthusiasts to join the society. It concluded on Thursday. Devika Pradhan for BBS News. The newly completed farm road connecting Serchenmo village and Wangphu Gewog Center in Samdrup Jongkhar remains underutilized due to the absence of a bridge over the Nyera Ama River. Villagers are currently forced to walk over an hour or two to reach the Wangphu Gewog Center. The Nyera Ama River divides Serchenmo and Haila villages from the rest of Wangphu Gewog. During the monsoon, the river swells, making it impossible to cross. Without a motorable bridge over the river, villagers rely on a suspension bridge to reach Wangphu Gewog Center. Without a motorable bridge, we face challenges when visiting the Gewog Center, as all the institutions such as school and hospital are located there. We need a bridge here. We are hoping that the government will construct a bridge here. We need a bridge. We park our vehicles near the river and have to walk. If there is a bridge, we can travel by vehicle. According to the Wangphu Gup, the construction of the bridge has been proposed in the next financial year with an estimated cost of around 20 million ngultrum. The Gup added that the bridge would benefit more than 400 households in the Gewog. For Kinley Wangchuk in Samdrup Jongkhar, Tshering Zam, BBS News. In sports, the Basketball Federation of Bhutan's A-League Championship tipped off in the capital on Thursday. In the opening match, the Buzups defeated the Phojas. The country's top basketball league resumed after a two-year gap. In the second match on the opening day, 2022 A-League winners Jachungs and second position holder Zhems faced off. The Zhems in black kept the Jachungs at bay with their upbeat performance, pleasing the crowd gathered at the swimming pool indoor basketball court. Zhems went on to defeat the reigning champions with a score of 105 to 72. 12 teams are competing for the championship title. ད་ཨེ་ལིག་འདི་ག་དེ་སྦེ་འགོ་བཙུགསཔ་སྨོ་ཟེར་བ་ཅིན་ཧེ་མ་ར་ང་བཅས་བི་ལིག་ཟེར། Before organizing the A-League, we hold a B-League tournament to select the two best teams. Including these two teams from the B League, we have a total of 12 teams. ཡ་བཙག་འཐུ་གྲུབ་སྟེ་གི་སྦེ་འོང་མི་ཙང་ཙང་ཨིན་ལགས་ག་ར། The 2-month tournament will see each team playing against the others twice. པླེ་ཨོཕ་འབད་བ་ཅིན་ཏེ། For the playoffs, we will select the top eight teams. After choosing the top eight teams, we will organize the best of three competition, and the top two will compete in the finals. འགོ་འདྲེན་འཐབ་འོང་ཟེར་ཞུ་ནི་ཨིན། On day two of the championship yesterday, Thimphu Magics defeated Delhi Queens by five and a half baskets and Blue Magics defeated Garaps 92-74. The Basketball Federation of Bhutan is organizing the championship in collaboration with WEFS Global and Australia's Curtin University and Curtin College. For Karma Wangdi, this is Sherab Dorji, BBS News. In the BOB Bhutan Premier League, Phuentsholing Heroes FC emerged victorious against Tensung FC in a rain-interrupted match earlier today. The home side secured a two-goal lead before heavy rain forced the referee to suspend the match briefly. Phuentsholing Heroes capitalized on the break, netting their third goal immediately after the match resumed. The Tensung players proved no match for the Phuentsholing onslaught as the southern team scored two more goals in the second half. Although Tensung managed to score a goal in the second half, it served only as a consolation. The match finished 5-1, marking a dominating performance from the home team, who secured their second win of the season to keep their 100% record alive. A recap of the headlines now. Finance Minister says economic stimulus program funds is for all Bhutanese. Bhutanese can soon travel visa-free to Thailand as Thai government announces visa exemptions to 93 countries. Country's top basketball league, A-League Championship, begins after a 2-year gap. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall over isolated places of southern and southeastern parts of the country in the next 3 days. Thunderstorms accompanied with lightning are also likely over isolated places of the country during the same period. The NCHM notifies the southwest monsoon has set over Assam and Meghalaya in northeast India yesterday. In Bhutan, the onset of southwest monsoon is expected in the next few days. That's all from the newsroom. For more details and updates, visit bbs.bt and our social media pages. Thank you for joining us. Take care and goodbye. The Bhutan Food and Drug Authority, Ministry of Health, recently conducted surveillance in both imported and locally produced milk brands for aflatoxin M1 levels. It was found that some imported milk brands contained aflatoxin M1 above the permissible limits. These findings were further confirmed by an accredited reference laboratory outside Bhutan. In accordance with the Bhutan mandatory standards for mycotoxins in foods, the maximum permissible concentration of aflatoxin M1 in milk is 0.5 milligram per kg. Aflatoxin M1 is regarded as a potential carcinogen, and its presence in food products is subject to stringent regulation. Two rounds of meetings were held with the milk importers to familiarize them on the import requirements, including the existing import guidelines and on the specific BMS, and also to discuss the way forward in interest of protecting the public health. Consequently, the Bhutan FDA will implement the import control system on milk through the issuance of import authorization with effect from 1st July 2024. Therefore, all milk importers wishing to import milk into Bhutan shall apply for the import permit to the nearest BFDA office with all the relevant documents as prescribed in the import permit application. All the imported consignment batches shall be tested for aflatoxin M1 in an accredited laboratory prior to importation into the country, and the test reports must be presented at the points of entry along with the milk consignment at the time of import. In addition, the Bhutan FDA will also conduct independent random testing to ensure that the milk batches do not exceed the permissible limit for aflatoxin M1, and if found above permissible limit, importers shall recall implicated products and take necessary action. All food business or food business operators involved in milk imports must adhere to this notification with effect from 1st of July 2024. Failure to comply will result in the prohibition of milk imports into the country as per the existing food legislation of Bhutan. Neiphu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neythal Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Yopa May blessings on 2nd June at 1 p.m., and on 6th June there will be Tsethi Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neythal Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tso. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King arrives back in Thimphu from a week-long tour in the south. Thousands of devotees gather at Paro to attend Rinchen Terdzö Jaglom. And Jigme Palden Dorji returns home after a successful Everest expedition. His Majesty the King arrived back in Thimphu on 25th May after concluding a royal tour of southern districts. His Majesty visited Phuentsholing, Samtse, Gelephu and Tsirang during the week-long tour. During the tour, His Majesty granted audiences to Desuups being trained at Samtse and Gelephu in various training centers for the 63rd Executive and 64th Batch Desuung Training Program. His Majesty also granted audiences to groups of people from various sections of the society in the different districts, sharing with them the ongoing work on Gelephu Mindfulness City. Close to 15,000 devotees from across the country and pilgrims from neighboring countries gather at the Ugyen Pema Yuling Sandoperi in Bonde Paro for the Rinchen Terje Jaklung. The 3.5-month-long empowerment and oral transmission is being presided over by Shechen Rabjam Rinpoche. The initiation began on Wednesday. In the 8th century, Buddhist teachings imparted by Guru Rinpoche and his consort Yeshe Tsogyal and their primary disciples were hidden as treasures. These texts, later unearthed by Tertins or treasure discoverers, were meticulously gathered and compiled in the 19th century by Nyingma masters Chamgyen Kongtrul Lodrö Thai and Jamyang Khyentse Wangpo. སྤྱི་དང་ཁྱད་པར་གྱི་གདམས་པ་མ་ལུས་པ་ཡོངས་སུ་བཟུང་བར་བྱ་སྙམ་པའི་སྒོ་ནས། This compilation is known as Rinchen Terjö, and its Jaklung refers to the practice of reading and oral transmission. སངས་རྒྱས་ཀྱི་གསུང་བཀའ་མ་ཟེར་མི་ཅིག་དང་གཏེར་མ་ཟེར་མི་ཅིག་ཡོད་པས་ལགས། Generally, there are two forms of Buddha's teachings known as Kama and Terma. Terma is the compilation of sacred scriptures revealed as treasures by treasure discoverers starting from Terton Sangye Lama till Terton Chojur Lingpa. The collection or the summary of this text is called Rinchen Terjö. So in these 3.5 months, there will be approximately 700 Wang or empowerments. ཕོ་ཚོད་ཅིག་ 96 ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཁྱེད་ར་དེ་ད་བཀའ་དབང་ཆེན་མོ་གནང་མི་འབད་བ་ཅིན་ཏེ་སྐྱབས་རྗེ་ད་ཞེ་ཆེན་རབ་འབྱམས་རིན་པོ་ཆེ་ཟེར་མཚན་ད་ཁོང་གིས་སྦེ་བཀའ་དབང་འདི་སྩལ་གནང་ནི་ཨིན་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ར་ད་དབང་དང་ལུང་ཟེར་ཏེ་རྣམ་པ་གཉིས་ཡོད་པའི་གི་ནང་ན་ལས་དེ་ལས་ད་དེ་བཟུམ་སྦེ་ལུང་གི་ཐོག་ཁར་ལྷོདཔ་ད་ལུ་ཏེ་ང་བཅས་ར་ཏེ་ཨ་ཚོམ་རྒྱལ་སྲས་ཏེ་འགྱུར་མེད་ད་རྡོ་རྗེ་མཆོག་སྤྲུལ་རིན་པོ་ཆེ་སྦེ་གནང་ནི་ཨིན་ཟེར་ཞུ་དོ་ལགས། Buddhist practitioners from various countries and especially from India and Nepal have also gathered at the venue. Khentrul Karma Jigme is organizing the religious event. It will end by the mid of September. From Namgyal Wangchuck in Paro, this is Kipchu for BBS News. Bhutan will soon launch a system that can provide real-time updates on roadblocks across the country. Initiated by the Infrastructure and Transport Ministry with support from JICA, the Bhutan Road Safety System will be available both as a mobile application and a web-based system. This was one of the six outputs presented at a seminar to develop measures to mitigate slope disaster on roads held in the capital recently. Besides information about roadblocks, the system will also provide information on ongoing road maintenance activities and cautionary information for the travelers. When there is a roadblock, the system will also indicate alternative routes. ང་བཅས་ཀྱི་ཨེཔསི་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སླབ་པ་ཅིན། The app will signal the highways that are blocked by blinking red cross. The user can click on the signal and view information about the location of the roadblock and what caused it. It will also indicate the estimated duration that will be required to clear the road. དེ་ལས་རོཌ་བོལོཀ་འདི་ནམ་སེལ་ཚུགས་ཨིན་ན་འདི་ཚུ་གི་སྐོར་ལས་ཨིན་ཕོར་མེ་ཤཱན་ག་ར་ང་བཅས་ཁ་གསལ་འབད་བྱིན་ཚུགས་ཟེར་ཞུ་ནི། Officials said that the system is ready, but they are awaiting a global IP address from the GovTech agency to launch it. Officials said they would be able to launch it in about 2 weeks' time. Once it is made available to the public, information on roadblocks will be updated by the department's regional offices. As a part of the pilot project, suitable drains were constructed with culverts on highways to ensure smooth flow of debris. Such culverts and drains were built in Jee in Trongsa, Khelakha in Punakha and Samdrup Choling in Samdrup Jongkhar. ཆུ་རུད་དང་གཅིག་ཁར་འོང་མི་ཨ་ནི་རྡོ་དང་ས་འདི་ཚུ་ Debris from floods piles on the road, damaging walls and pavements. This output is to build big drains below the road that can help the floods and its debris to pass without damaging the road. ལེགས་ཤོམ་སྦེ་འགྱོ་ཚུགསཔ་སྦེ་བཟོ་ནི་གི་ཨིན་ཟེར་ཨིན་ལགས། The 6-year project for capacity development on countermeasures of slope disasters on roads in Bhutan, funded by JICA, will come to an end in July this year. Techniques we have implemented under this pilot project and the manual and guidelines developed will be in use for all the projects that will be executed under the Department of Surface Transport. The project that started in 2018 was aimed to improve the department's capacity to implement effective measures to reduce slope disasters in the country. Once the pilot project ends, Bhutanese experts in the Department of Surface Transport will take up the implementation of the measures. Namgay Dem, BBS News. The National Policy for Persons with Disabilities was endorsed in 2019 with the erstwhile Gross National Happiness Commission, or GNHC, as its custodian. However, the implementation of the policy became unclear after the GNHC dissolved in 2022. BBS learned that the policy is now being reviewed by the Office of the Cabinet Affairs and Strategic Coordination as part of its policy consolidation and harmonization project, where nearly 50 policies are being reviewed. The Cabinet Secretariat said the disability policy will be integrated into other related policies to enhance implementation and make it more dynamic. The National Policy for Persons with Disabilities 2019 is a comprehensive policy that intends to address challenges faced by persons with disabilities. The policy intends to enhance coordination among stakeholders to create equality and an inclusive society. According to its action plan, the policy shall be reviewed every 5 years and revised if necessary. Further, the lead agency is responsible for annual monitoring and evaluation of related plans and programs. However, according to the stakeholders, there is no lead agency as of now after the GNHC dissolved. When the GNHC was dissolved, then there was not really a lead agency to, you know, like, monitor and then follow up on the implementation of the policies, provision of the policies la. So now I think if the government, you know, maybe if they can identify a relevant agency or the ministry to look after the fulfillment of those provisions in the policy, that would be also much help, and it would really, you know, help ease the challenges faced by persons with disabilities in our country as of now. All of us OPDs are very concerned because we are doing our level best to advocate on the rights that are covered by, you know, the policy and then the services that should be in place and all that. But now we don't know who to go to. BBS learned that the National Policy for Persons with Disabilities 2019 will be integrated into other policies after the Office of the Cabinet Affairs and Strategic Coordination completes policy consolidation and harmonization project. The office said that it has been working on the project for over 6 months. Of the close to 50 policies being reviewed as part of the project, about four policies are related to social protection concerning persons with disabilities, elderly citizens, and children, among others. After reviewing, the Cabinet Secretariat expects to integrate the policies to create a more coherent, inclusive, and effective policy framework and enhance implementation. According to the 2017 Population and Housing Census of Bhutan, over 15,000 individuals are living with some form of disabilities in the country. Of the total, over 8,000 are female, while over 7,000 are male. In addition, over 3,000 persons with disabilities reside in urban areas and over 12,000 live in rural areas. Besides the National Policy for Persons with Disabilities, relevant stakeholders called for a social protection policy to support people living with disabilities. Social protection is a set of policies and programs designed to reduce and prevent poverty and vulnerability. People with severe disabilities face the challenge of not being able to earn an income. They also need a caregiver to attend to them 24/7. This further affects the family's income as the caregiver cannot go to work. When a child with a disability is born in the family, the whole family becomes disabled. And one of the things that takes a direct hit is your ability to earn la. Now, to share my own story, I was in the civil service and I had to resign after my son was born, and I realized that nobody could take care of him the way I could. So we lost one source of income. There's so many like that la. When we plan and design programs, I think when people have mild to moderate disability, they can somehow, you know, come forward and avail the opportunities. But for those with severe disabilities, it's very difficult for them to come forward and avail the services, even if there is opportunity for them la. So for them, I think the social welfare scheme plays an important role, and that would be of much assistance and help in terms of sustaining their livelihood la. The Cabinet Secretariat plans to strengthen social protection system, including providing targeted interventions such as creating livelihood and employment opportunities for the persons with disabilities. Additionally, inclusive schools for persons with disabilities will be expanded to 120 schools across the country. Currently, there are over 40 inclusive schools for persons with disabilities in the country. The government has also allocated 2 billion ngultrum for the implementation of a new social protection system for welfare of the vulnerable groups in the 13th Five-Year Plan. 13th Five-Year Plan also includes initiatives to develop 10 cluster hospitals with disability-friendly features by 2029 to empower the vulnerable groups of the country. With camera person Phup Tashi, this is Kinzang Lhaden for BBS News. Around this time of the year, people residing in the high altitude areas of the country begin collecting cordyceps. However, they've continued to face competition from illegal collectors. Despite forestry and army officials patrolling the areas, locals say the number of unlawful collectors has increased, with numbers reaching up to 800 when the yield is good. There are more concerns at this time as the number of forestry and army officials patrolling the sites has decreased this year. After the government legalized harvesting of cordyceps in 2004, people of the gewogs with designated collection sites go to collect the prized fungi every year between April and August. However, they are unable to harvest the fungi completely in their respective areas due to the growing number of illegal collectors over the years. ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། We requested the Forestry Department for strict monitoring in the designated harvest areas, but they said there is no enough manpower. Nonetheless, they sent two teams to monitor the areas, and we are grateful for that. གླིང་ཀ་ལུ་ཞུ་བ་ཕུལ་བཞིན་དུ་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། Even Lunana is seeing an increasing number of illegal collectors over the years. According to local leaders, in 2022, there were 11 forestry and 15 army officials patrolling the area. But this time, there are only four forestry officials. The local leaders say that they see the highest number of illegal collectors once every 4 to 5 years, when the cordyceps yield is expected to be good, with about 800 illegal collectors entering their region. The local leaders also added that illegal collectors managed to enter their region despite officials on duty regularly patrolling the area. They said if not looked into, harvesters might end up harming each other physically. Lunana has reported such incidents. In May 2022, an illegal collector died after being hit by a stray bullet during a confrontation with officials on duty. In the same incident, an army official on patrol was also injured when he was hit with rocks by a group of people illegally collecting cordyceps. The local leaders also added that illegal collectors are not harvesting sustainably, which could affect the yield in the long run. Besides, several yak herders reportedly lost belongings from their tents, which they believe were stolen by the illegal collectors. They say it would be best if the authority concerned could send Desuups and army to patrol the area. The director of the Department of Forests and Park Services said there is not much the department can do regarding the matter. The director added that the harvesters seem to be unaware of the border demarcations for the collection sites. He said the department has been requesting the respective district land commission office to properly demarcate the harvest areas to avoid conflicts and confusion. ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་ཐོན་སྔོན་མ་ལས་ཟླཝ་གཅིག་སྔོན་མ་ལས་མི་ཡར། Our main responsibility is firstly to make sure that people are not harvesting before the agreed harvesting date. Secondly, it is to see whether people are following the sustainability practices, and thirdly, to make people leave on time. མི་ཚུ་ཚུ་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་ཐོན་འགྱོ་ཡི་ག་མ་འགྱོ་ག་ད་ནི་འགན་ཁུར་འདི་ར་ཨ་ནི་ར་ཨིན། For the department, the director said that the bigger concern is the sustainability of the fungi. The department is advocating for sustainable practice since the yield of cordyceps has been decreasing over the years. The director said this could be because of climate change and the locals being illiterate and unaware of sustainability practices. For Phub Dorji, this is Tashi Dekar for BBS News. Awareness on teenage pregnancy and its associated risk still remains low in rural areas. In Chukha, there were about seven cases of teenage pregnancy last year, four of which were unreported cases. All the cases happened in rural areas. Therefore, celebrating the World Menstrual Hygiene Day, ReNEW and the Phuentsholing Thromde launched an advocacy campaign to prevent teenage pregnancy. The stakeholders will take the advocacy program to all schools in Chukha. The advocacy program started from Phuentsholing Thromde schools. ReNEW officials said that compared to urban areas, people in remote places are not aware of teenage pregnancy. Under Phuentsholing Thromde, we have not come across any cases of teenage pregnancies, but that doesn't mean that we should wait for it to happen. And it usually happens in remote areas where the affected children or parents or the communities are not aware of the laws and the rules and the prevention methods also. Students from Phuentsholing Thromde School said that they are aware of teenage pregnancy and its consequences. It can lead to many impacts such as physical impacts and mental impacts, as the growth of the girl is not fully developed. So it will give the girl a hard time. And I got to know about teenage pregnancy by my teachers, my parents, as they always spread awareness about it. Many girls are now aware of it, but now more should be aware of it, like old people and the community people. If more awareness is created, then it will be very, very helpful to the girls. Me and my friends know about teenage pregnancy because I am a DYSA member and most of my friends are DYSA members, and we have sessions every Wednesday after class, and we talk about those types of things, awareness and teenage pregnancies. If there are not this type of events going on, then in future there will be much more cases and it might be dangerous. They might lose themselves because it's mentally very hurtful. Even physically, they will have permanent damage on them. So if there are events such as this, they will be much more aware and then they will be safer. They said they knew about teenage pregnancy through the awareness programs. As ReNEW works towards preventing teenage pregnancy in rural areas, officials are urging all relevant stakeholders to collaborate towards this effort. For Killidum in Phuentsholing, this is Tashi Dekar for BBS News. The Royal Civil Service Commission has approved the recruitment of 145 foreign nurses for the Jigme Dorji Wangchuck National Referral Hospital. Additionally, approval to recruit three foreign anesthetists was also given. Similarly, to fill the acute shortage of nurses in the country, the government plans to recruit more nurses from within the country in July. The Health Ministry said that there is a shortage of about 700 nurses across the country at the moment. The National Referral Hospital alone is short of around 400 nurses. According to the director of the National Medical Services, nurses at the National Referral Hospital work extended hours. The director said that nurses were also recruited on contract to solve the shortage. ཏེ་ཨ་ནི་ལེན་ཞིནམ་ལས་ཨ་ནི་ཚུ་ང་བཅས་ཀྱིས་ད་ག་ཏེ་ཨ་ནི་ད་ལྟོ་ཁག་ཆེ་ཟེར་ན་ཀི་རི་ཊི་ཀལ་ཨེ་རི་ཡ་ནང་ལུ། Once we recruit 145 nurses, we will distribute them to the departments that are critically in need of nurses. With this, we are expecting to improve the quality of care in our service delivery. ལེགས་ཤོམ་ཅིག་བྱིན་ཚུགས་ཟེར་ང་བཅས་ཀྱིས་མནོ་བསམ་བཏང་སྟེ་ར་ཡོད་ལགས། The Health Ministry is expecting nurses who left the system to rejoin on contract, although it is not certain when this will happen. Dr. Kunzang Wangdi added that the foreign nurses will be recruited once the Finance Ministry approves budget. The doctor said that these foreign nurses will be recruited for a period of 2 years and will be paid based on seniority ranging between 800 to 1,000 US dollars. According to the National Medical Services, voluntary resignation and nurses going on extraordinary leave led to the shortage of nurses. Officials from the National Medical Services said that the shortage of doctors is not as acute like nurses. Today, there are around 6,000 health workers in the country, with around 4,000 working at the National Referral Hospital. Namgay Dem, BBS News. Bhutan welcomed home its conquering hero Jigme Palden Dorji on Monday, who not only etched his name in history as a man to have summited the Mount Everest, but also proudly carried the Bhutanese flag to the pinnacle of the world. Jigme was received by his family and government representatives, among others, at the Paro International Airport. Jigme's arrival at Paro International Airport was met with jubilant cheers, fluttering national flags, and traditional Bhutanese ceremonial greetings. After embarking on a challenging ascent of Mount Everest, Jigme Palden Dorji reached the pinnacle of the world's tallest peak on the morning of 20th May. With unwavering determination, sheer perseverance, and a proud smile, he jubilantly hoisted the Bhutanese flag atop Mount Everest, marking a historic moment for both himself and Bhutan. མའུནཊ་ཨེ་ཝ་རེསཊ་ཟེར་འཛམ་གླིང་གི་ལ་མཐོ་ཤོས་ཅིག་ལགས། ད་ཨ་ནཱ་ལུ་ Mount Everest is the highest peak on earth. When I reached the summit, what I thought at that moment was so many flags of other countries were hoisted atop the mountain in the past. And when I was there at 9:30 a.m. with our own flag, I was so proud. It's a feat that I celebrate not just for myself, but for all Bhutanese. འབྲུགཔ་ག་ར་གིས་འབདཝ་བཟུམ་སྦེ་ར་དཔའ་ཉམས་བྱུང་ཡི་ཟེར་ཞུ་ནི་ཨིན་ལགས། Jigme's successful homecoming marked a moment of pride and celebration for the entire nation. From a physical celebration held in his honor to warm wishes from people on social media, his journey from the serene valleys of Bhutan to the treacherous slopes of Everest has not only captivated the imagination of the nation, but has also served as a source of inspiration for generations to come. I heard the news first time a few days ago that he was embarking on this journey. And at first, since this was a first for our country, I was a bit nervous for what might come in the future. But as I thought about it, I let myself believe that we could do it. I believed in him, and I'm happy that I thought those thoughts, because at the end, of course, he could do it. I'm feeling really proud as a Bhutanese, and I'm just amazed by the courage he built up so that he could, like, achieve something this great. Jigme, with his experience, said there are four camps on the way to the top of the Everest, and his experience was different than what he saw and heard from people. ཉེན་ཁ་འདི་ག་ར་འདུག། དེ་འབད་རུང་ཡང་ད་ག་ར་འབདཝ་མས་ཟེར་མནོ། There are risks, but I went there with the mentality that I am taking our flag with me. I was also protected by the deities, and with the blessings of His Majesty the King, I could come home safe. སྐྱོན་འབའ་ཞིག་ག་ནི་ཡང་མ་བྱུང་། So, according to the National Geographic, the scientists have determined that the human body is not capable of remaining indefinitely above 19,000 feet. And Everest is at more than 29,000 feet, which significantly reduces a climber's ability to breathe in enough oxygen. Ailments such as brain and lungs swelling, frostbite, and other natural mishaps are added challenges. In fact, the numbers show that if you try to climb Everest, you have about a 1 in 100 chance of dying along the way. With camera person Phuntsho Wangdi, this is Samten Dolkar, BBS News. And that's it for this week. Do join us as we bring you the next edition of the program next week. Take care and see you soon. The Royal Monetary Authority informs the general public that the authority would be implementing currency declaration system at Paro International Airport starting from 1st July 2024. The following sections of the rules and regulations require the general public to declare currency to the customs at the point of entry or exit. Any person leaving or entering Bhutan with an amount in cash, bearer negotiable instruments, or both with a value exceeding USD 10,000 or more shall declare such amount to customs at the point of entry or exit as per section 186 of the Anti-Money Laundering and Countering of Financing of Terrorism Rules and Regulations. Any person taking out in cash exceeding USD 10,000 or more shall be subject to the condition that such person obtains clearance from the RMA and makes a declaration of the same to custom as per Section 7B of Foreign Exchange Rules and Regulations 2022. Non-compliance to above requirements shall be confiscated and may be prosecuted by the relevant agencies if the act is deemed to be an offence under laws of Kingdom of Bhutan. Therefore, the RMA solicits general public's cooperation in meeting the requirements as per rules and regulations in vogue. For more details, please visit www.rma.org.bt. The Phuentsholing Thromde administration notifies all plot owners that service charges for amenities and waste disposal for the year 2023 will be collected from 3rd till 30th of June. Payments made after this period will incur penalty of 24% per annum. A detailed list of plots and total amount to be paid for service charges is available on their website www.phunthrom.bt and on their Facebook page. Therefore, all plot owners are requested to make the payment either in person or Thromde office or online. For online payment assistance, please contact Mr. Inder Bahadur Jogi at 17871894 or Miss Karma Yangden at 77222814. The Royal Monetary Authority of Bhutan thereby informs the general public that, as per Section 7C, E and F of the Foreign Exchange Rules and Regulations 2022, a person is permitted to carry Ngultrum banknotes or circulation coins subject to a limit of 25,000 when traveling into or out of Bhutan. A person wishing to carry Ngultrum banknotes or circulation coins above the prescribed limit shall obtain clearance from the RMA by submitting a request application to the Executive Director of Foreign Exchange and Reserve Management, along with supporting documents to validate on the source of fund and purpose of use. Clearance will be issued subject to RMA's assessment. Additionally, individuals must declare the excess amount at the entry or exit points to the Department of Revenue and Customs and the Royal Bhutan Police. If an individual is found carrying Ngultrum banknotes or circulation coins above the prescribed limit without prior RMA clearance, the excess amount shall be confiscated by the relevant agency. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit the deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Wynn College Australia, in collaboration with Athang Academy Bhutan, welcomes admission to online CRICOS registered diploma program in IT and business lectures with local face-to-face assistance, offering globally recognized qualifications right here in Bhutan. Interested individuals may scan the WeChat QR code, visit www.athang.com or Facebook page, or call 17115890 or 77115890 or 17510010 for more detail. The Drukair Corporation Limited invites shortlisted candidates who have applied for the post of Associate Administration Officer for the selection interview on 7th of June 2024. Candidates must present their citizenship identity card and all other relevant documents in original for verification during the time of interview. Failing to produce the documents will result in the dismissal for the interview. Please log on to www.drukair.com.bt for venue, time and other details. The Bhutan Food and Drug Authority, Ministry of Health, recently conducted surveillance in both imported and locally produced milk brands for aflatoxin M1 levels. It was found that some imported milk brands contained aflatoxin M1 above the permissible limits. These findings were further confirmed by an accredited reference laboratory outside Bhutan. In accordance with the Bhutan mandatory standards for mycotoxins in foods, the maximum permissible concentration of aflatoxin M1 in milk is 0.5 milligram per kg. Aflatoxin M1 is regarded as a potential carcinogen, and its presence in food products is subject to stringent regulation. Two rounds of meetings were held with the milk importers to familiarize them on the import requirements, including the existing import guidelines and on the specific BMS, and also to discuss the way forward in interest of protecting the public health. Consequently, the Bhutan FDA will implement the import control system on milk through the issuance of import authorization with effect from 1st July 2024. Therefore, all milk importers wishing to import milk into Bhutan shall apply for the import permit to the nearest BFDA office with all the relevant documents as prescribed in the import permit application. All the imported consignment batches shall be tested for aflatoxin M1 in an accredited laboratory prior to importation into the country, and the test reports must be presented at the points of entry along with the milk consignment at the time of import. In addition, the Bhutan FDA will also conduct independent random testing to ensure that the milk batches do not exceed the permissible limit for aflatoxin M1, and if found above permissible limit, importers shall recall implicated products and take necessary action. All food business or food business operators involved in milk imports must adhere to this notification with effect from 1st of July 2024. Failure to comply will result in the prohibition of milk imports into the country as per the existing food legislation of Bhutan. Neiphu Foundation is organizing 100 Million Medicine Buddha Retreat at the National Memorial Chorten from 1st to 6th June 2024, which is dedicated for His Majesty the King, country and world peace. His Eminence the Ninth Neythal Rinpoche, who will lead the retreat, will bestow Medicine Buddha Wang on 1st June at 1 p.m., followed by Oedpa May blessings on 2nd June at 1 p.m., and on 6th June there will be Tsechi Dorji Thenwa or long life blessings. Seeking refuge and practicing Medicine Buddha is said to be very powerful in not only healing all kinds of ailments, but also for purification of all our negative karma and will help us never to be born in lower realm. It is also said to be powerful in attaining success, both temporary and ultimate. The daily Medicine Buddha prayer event will start with Sojong, eight precepts vow at 7 a.m. and will conclude at 5 p.m., followed by guided Medicine Buddha practice or meditation in English for office goers with Neythal Rinpoche from 6 p.m. to 8 p.m. daily. People are encouraged to bring any medicines, vitamins to get blessing and photos of those who are unwell to be included in the prayers. This will be special prayers for those who are ill and deceased. For the offering, only fruits, milk and mineral water are encouraged, which will be distributed among patients in the hospitals. There will also be a counter at the Chorten which will be selling tso. During the event, breakfast, lunch and refreshments will be served to all attendees, and all are requested to bring your own plates and cups. For further information, please call 17111363 or 77768915 or 17111284. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309.